ཨ་ནི་སྦེ་ཕུལ་དགོ་ཟེར་ཞུ་ནི་ལགས། དགེ་བའི་བཤེས་ལྔ་ཐོབ་ཤོག་ཟེར་ཕུལ་ནི་ཡོདཔ་སྨོ། ལྕགས་ཀྱུ་ལྔ་དང་བདུད་རྩི་ལྔ་ཟེར་བ་ཅིན་ལྕགས་ཀྱུ་ལྔ་འདི་ཏེ་ང་བཅས་ར་དངོས་གྲུབ་འགུགས་པར་བྱེད་པའི་ལྕགས་ཀྱུ་ལྔ། ཏེ་ད་ལས་བདེ་ཆེན་གྱི་ཡེ་ཤེས་སྐྱེད་པར་བྱེད་པའི་གི་བདུད་རྩི་ལྔ་ཟེར་ད་ཨ་ནི་ཏེ་ཕུལ་དོ་བཟུམ་སྦེ་མས། ད་དེ་ལས་ང་བཅས་ར་ད་རེས་ནངས་པ་ད་ཨ་ནི་འདི་ཚུ་ཆ་མཉམ་ར་ཐང་མ་ཚུགསཔ་ད་ལུ་ཏེ་ད་བདུད་རྩི་ཆོས་སྨན་ཟེར་ཏེ་རོགས་གསང་སྔགས་བླ་མེད་ཀྱི་ཏེ་ད་སྒོ་ནས་སྒྲུབ་བཞག་པའི་གི་ཏེ་ར་ས་ཡ་ན་ཟེར་སླབ་ཨིན་པས། བདུད་རྩི་ཆོས་སྨན་འདི་ཚུ་ཨ་ནི་ཕབ་ད་སྦེ་ཏེ་ལུ་ཏེ་ང་བཅས་གསང་སྔགས་རྙིང་མ་ནང་ལུ་འབད་བ་ཅིན་བདུད་རྩི་ཆོས་སྨན་འདི་ཡོངས་གྲགས་ཨིན་མས། གསང་སྔགས་གསར་མ་ནང་ལུ་འབད་བ་ཅིན་བདུད་རྩི་གི་རིལ་བུ་ཟེར་སྒྲུབ་ནི་འདུག་པ། ད་ཨ་ནི་འདི་ཚུ་སྒྲུབ་པའི་གི་རྟགས་ལུ་འདི་གིས་སྦེ་ཏེ་གསེར་སྐྱེམས་ནང་ལུ་དེ་སྦེ་བཀངམ་ཨིན་པས་ལགས། ད་ཨ་ནི་གསེར་སྐྱེམས་ཟེར་མི་འདི་ང་བཅས་ར་ཏེ་ད་ཡར་བླ་མ་ཡི་དམ་མཁའ་འགྲོ་ལས་འགོ་བཙུགས་ཏེ་གིས་སྦེ་ཏེ་མར་ང་བཅས་ར་གི་གནས་གཞི་གི་ཡུལ་གྱི་བདག་པོ་རིགས་དྲུག་སྙིང་རྗེ་ཏེ་བགེགས་རིགས་ལན་ཆགས་ཨ་ནི་གསེར་སྐྱེམས་ཀྱི་མགྲོན་ནི་ཅིག་ཏེ་བསང་གི་མགྲོན་ཅིག་དང་ཅོག་ར་འཐད་ལགས། ཏེ་ད་ལས་ག་ཅི་ལོ་མགོན་པོ་ག་ཅི་ལོ་དཀོན་མཆོག་སྲི་ཞུ་གི་མགྲོན། མགོན་པོ་ཡོན་ཏན་གྱི་མགྲོན། རིགས་དྲུག་སྙིང་རྗེ་གི་མགྲོན། ལན་ཆགས་ཤ་འཁོན་གྱི་མགྲོན་འདི་ཚུ་ཆ་མཉམ་ལུ་ཏེ་གསེར་སྐྱེམས་དང་ཨ་ནི་སྦེ་མི་འདི་ཕུལཝ་ད་ལུ་ཏེ་ང་བཅས་ར་ཆང་འཐུང་མ་བཏུབ་པའི་ཆང་འབད་རུང་གསེར་སྐྱེམས་སྦེ་ཕུལ་ནི། ཆང་དྲིམ་ཏག་ཏག་འབད་རུང་གསེར་སྐྱེམས་སྦེ་ཕུལ་ནི་འབད་བ་ཅིན་གསེར་སྐྱེམས་སྦེ་ཕར་ཕུལ་མི་འདི་རང་གི་རྐྱེན་དང་བར་ཆད་སེལ་འདོད་དོན་འགྲུབ་ནི་གི་ཆེད་དུ་ཕུལཝ་ཨིན། ཏེ་ཕུལཝ་ད་ལུ་ཕར་ཕུལ་བཏུབ་ཅིག་མ་ཕུལ་བ་ཅིན་ཏེ་རང་ལུ་རྐྱེན་དང་བར་ཆད་སེལ་ནི་ཕར་བཞག་རྐྱེན་དང་བར་ཆད་ཁ་ཁ་འོང་ནི་གི་ཉེན་ཁ་ཡོད་ཟེར་ཞུ་ནི། ད་ཨ་ནི་འབདཝ་ད་གསེར་སྐྱེམས་ཀྱི་ཆང་འདི་འབད་རུང་ཏེ་ད་ལེགས་པའི་གི་ནང་ལས་ལེགསཔ་དང་གཙང་མའི་གི་ནང་ལས་གཙངམ་ཏེ་ཕུལ་དགོ་མི་འདི་ང་བཅས་ར་ག་ར་ཅོག་ར་འཐད་ལགས། མཆོད་པའི་གི་རྒྱུ་ཨིན། ཏེ་ཨ་ནི་འདི་ཚུ་ཐུགས་ལུ་བསྣམས་ཏེ་གིས་སྦེ་ད་མཐོ་རིས་བདུད་རྩི་ལས་ལྷག་པའི་ཟག་པ་མེད་པའི་སྐྱེམས་སུ་འབུལ། སྐྱེམས་ཟེར་མི་འདི་ཏེ་བཞེས་ནི་གི་འཐུང་ནི་གི་རིགས་ཅིག་ལུ་སྐྱེམས་ཟེར་ཏེ་དེ་སྦེ་ཞུཝ་ཨིན་པས། ད་ཨ་ནི་ཀུན་གསེར་སྐྱེམས་འདི་ཕུལ་ཡུལ་གྱི་ཡུལ་འདི་ཏེ་ག་སྨོ་ཟེར་བ་ཅིན་དང་པ་ར་ཏེ་བླ་མ་ཡི་དམ་མཁའ་འགྲོ་དང་། དཀོན་མཆོག་སྲི་ཞུའི་མགྲོན་རྣམས་ལ། རིན་ཆེན་གསེར་སྐྱེམས་འདི་འབུལ་ལོ། བཞེས་ནས་འདོད་པའི་དངོས་གྲུབ་སྩོལ་ཟེར་མི་འདི་གིས་ད་བླ་མ་ད་དངོས་གྲུབ་ཀྱི་ག་ཅི་ལོ་བྱིན་རླབས་ཀྱི་རྩ་བ་བླ་མ། དངོས་གྲུབ་ཀྱི་རྩ་བ་ཡི་དམ། ཏེ་ཕྲིན་ལས་ཀྱི་རྩ་བ་མཁའ་འགྲོ། ད་ཨ་ནི་དང་བཅས་པ་ལུ་ཏེ་ད་དཀོན་མཆོག་སྲི་ཞུ་གི་མགྲོན་ཨིན་པས། ཨ་ནི་འདི་ཚུ་ལུ་ཏེ་རིན་ཆེན་རིན་པོ་ཆེ་གི་གསེར་སྐྱེམས་ཟེར་རིན་ཆེན་ཟེར་མི་འདི་ཏེ་དེ་ལུ་ཞེ་ས་བཞག་སྟེ་གིས་སྦེ་ཨིན་མས། ཏེ་རིན་ཆེན་གསེར་སྐྱེམས་ཟེར་བའི་སྐབས་དེ་ལུ་སྣོད་ཏེ་ང་བཅས་ར་རིན་ཆེན་སྣོད་བཟང་ཡངས་པའི་ནང་ཟེར་ཟག་མེད་ཡེ་ཤེས་བདུད་རྩི་བཞག་དགོཔ་ད་ལུ་སྣོད་འབད་ས་ཅིག་རུང་ང་བཅས་ར་ཏེ་རབ་བྱུང་པ་ཅིན་དངུལ་གྱི་གདུང་གསེར་བཏང་དེ་གུ་ལུ་གཡུ་ཁྲ་བཏབ་བཏབ་འདི་ཚུ་ཏེ་གསེར་སྐྱེམས་ཀྱི་དེ་མིང་ཟེར་བ་ལས་གནམ་མེད་ས་མེད་ཁམས་ལོག་སི་སི་ལ་ལུ་ཅིག་ཁར་གསེར་སྐྱེམས་ཕུལ་ས་ཨ་ནི་སྦེ་འོང་མས་པ། ཨ་ནི་འདི་ཚུ་གི་སྣོད་ལས་བརྟེན་ཏེ་གིས་ཀྱང་རང་གི་ཏེ་བསོད་ནམས་ཟད་པའི་གི་རྒྱུ་ཨིན་པས། ད་ཨ་ནི་རིན་ཆེན་ཟེར་མི་འདི་གི་སྣོད་འབད་ས་ཅིག་རུང་རིན་པོ་ཆེ་ལས་གྲུབ་པའི་གི་རང་བཞིན། དེ་ནང་ལུ་བཀང་ནི་གི་ཏེ་བཅུད་འབད་ས་ཅིག་རུང་ཏེ་གཙང་མའི་གི་གཙངམ་ལེགས་པའི་གི་ལེགསཔ་འདི་ཚུ་ཏེ་ཕུལ་དགོ་ཟེར་ཞུ་ནི། རིན་ཆེན་གསེར་སྐྱེམས་འདི་འབུལ་ལོ། བཞེས་ནས་ཟེར་ད་ཨ་ནི་ཡར་དྲངམ་ད་ལུ་ཁྱེད་ཀྱིས་བཞེས་ཞིནམ་ད་ང་ལུ་ག་ཅི་ཞུ་ནི་སྨོ། འདོད་པའི་དངོས་གྲུབ་སྩོལ་ཟེར། འདོད་པའི་དངོས་གྲུབ་འདི་ཏེ་ག་ཅི་སྨོ། རང་ལུ་འདོད་པའི་དངོས་གྲུབ་འདི་འདོད་པ་ལེ་ཤ་ཡོད་པའི་གི་ནང་ནས་ཏེ་མཐར་ཐུག་སངས་རྒྱས་ཀྱི་གོ་འཕང་འདོད་པའི་དམ་པ་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་འདི་ཨིན། ད་ཨ་ནི་ཞུ་ནི་གསུངས་མས། ད་དེ་ལས་མགོན་པོ་ཡོན་ཏན་གྱི་མགྲོན་གྱི་ལུ་ཏེ་ད་ཕོ་རྒྱུད་ཀྱི་གཙོ་བོ་ཡེ་ཤེས་མགོན་པོ་ཨིན་མས། མ་ཧཱ་ཀཱ་ལ་མན་ཆད་ནས་ཟེར་བ་ལས་ཡར་ཆོས་སྐྱོང་ཡེ་ཤེས་མགོན་པོ་མ་ཧཱ་ཀཱ་ལ་ཏེ་ཕྱག་བཞི་པ་འདི་ལུ་གོ་དགོ། ད་ལྟོ་ནཱ་ལུ་ཨ་ནཱ་ལས་མར་འགོ་བཙུགས་ཏེ་གིས་སྦེ་བདུད་མགོན་སྐྲ་ཤད་ཟེར་མི་འདི་ང་བཅས་ར་བདུད་ཀྱི་མགོན་པོ་སྐྲ་ཤད་འདི་ང་བཅས་ར་མགོན་པོ་གི་སྐྱེ་རྒྱུད་དང་འཁྲིལ་གྱི་སྐབས་ལུ་ངོ་བོ་ལུ་ཏེ་ཡེ་ཤེས་མགོན་པོ་དེ་དག་ཐམས་ཅད་ལུ་མཐོ་དམན་དང་ཁྱད་པར་ག་ནི་ཡང་མེད་ར། ཨིན་རུང་རྣམ་པ་མར་འཇིག་རྟེན་གྱི་ཏེ་སྣང་ཚུལ་དང་མཐུན་ཏེ་གིས་སྦེ་འཇིག་རྟེན་ནང་ལུ་སྐྱེ་བ་བཞེས་ཏེ་བྱོན་མི་སྐབས་ལུ་ཏེ་མགོན་པོ་ཐམས་ཅད་ཀྱི་ནང་ལས་སྐྱེ་བ་མཇུག་མཇུག་ཏུ་མགོན་སྐྲ་ཤད་འདི་ཏེ་མཇུག་བསྡུ་ཡི་ཟེར་མས་པ། སྐྱེ་རྒྱུད་ཀྱི་དབང་དུ་བཏང་ད་ཨ་ནི་འབད་ནི་འདི་གིས་ཏེ་ད་ལྟོ་དེ་ནང་ལུ་ཡང་ཏེ་ཀུན་མཁྱེན་རིན་པོ་ཆེ་གིས་མ་ཧཱ་ཀཱ་ལ་མན་ཆད་ནས། བདུད་མགོན་སྐྲ་ཤད་ཡན་ཆད་ཀྱི་ཟེར་མི་འདི་ཨ་ནི་མས། ཕ་གཅིག་མགོན་པོ་ཐམས་ཅད་ལ་ཟེར་ཕ་རྒྱུད་ཀྱི་རིགས་སུ་གྱུར་པའི་གི་མགོན་པོ་ཐམས་ཅད་ལུ་ཏེ་རིན་ཆེན་གསེར་སྐྱེམས་འདི་ཕུལ་ནི། དེ་ལས་ཁྱེད་ཆ་ཁྱབ་ཀྱིས་བཞེས་ཞིནམ་དངོས་གྲུབ་རྣམ་པ་གཉིས་མཆོག་དང་ཐུན་མོང་གི་དངོས་གྲུབ་རྣམ་པ་གཉིས་ཞུ་གནང་ཟེར། ད་དེ་ལས་མོ་རྒྱུད་ཀྱི་གཙོ་མོ་སྲིད་གསུམ་བདག་མོ་ཟེར་མ་གཅིག་མ་གཅིག་དཔལ་ལྡན་ལྷ་མོ་ཨིན། སྲིད་གསུམ་བདག་མོ་མ་གཅིག་དཔལ་ལྡན་ལྷ་མོ་མན་ཆད་ལས་འགོ་བཙུགས་ཏེ་ནམ་གྲུ་མ་ནིང་ཟེར་མི་འདི་ཏེ་ད་ནམ་གྲུ་མ་ཟེར། ཏེ་ད་ནམ་གྲུ་མ་ཡན་ཆད་ཀྱི་ཏེ་ད་ཨ་ནི་ད་ང་བཅས་ར་ཏེ་ཡར་ལས་མར་དཔལ་ལྡན་ལྷ་མོ་འདི་དབྱིངས་ཀྱི་མ་མོ་ཅི་ཡང་མཛེའུ་ཟེར་བའི་སྐབས་དེ་ལུ་ཏེ་དགུ་ཆེན་གསེར་ཆེན་སྒྲོལ་ཆེན་ལ་སོགས་པ་ཡར་ལས་མར་རིམ་པ་བཞིན་དུ་སྦེ་སྤྲུལ་འོངམ་ད་ལུ་ཏེ་མར་མཐའ་མ་ཏེ་ལྷ་མོ་རེ་མ་ཏི་ཏེ་ད་ནམ་གྲུ་མ་ཟེར་སླབ་མས། རེ་མ་ཏི་ཟེར་མི་འདི་རྒྱ་གར་གྱི་སྐད་ནང་ལུ་རེ་བ་ཏི་ཟེར། ང་བཅས་བོད་ཀྱི་སྐད་ནང་འབད་བ་ཅིན་ནམ་གྲུ་མ་ཟེར། ད་ཨ་ནི་ནམ་གྲུ་མ་ཏེ་ཡན་ཆད་ཀྱི་ལུ་ཏེ་མ་གཅིག་དཔལ་ལྡན་ལྷ་མོ་ཏེ་ད་མ་མོ་སྲིད་པ་རྒྱུད་ཀྱི་མ་མོ་འདི་ཚུ་ལུ་ཏེ་མ་གཅིག་ལྷ་མོ་ཐམས་ཅད་ལུ་ཏེ་རིན་ཆེན་གསེར་སྐྱེམས་འདི་འབུལ་ལོ། བཞེས་ནས་ཕྲིན་ལས་སྒྲུབ་ཏུ་གསོལ་ཟེར་མི་འདི་ཨ་ནི་མས་ལགས། ད་དེ་ལས་བྱ་རོག་གདོང་ཅན་འདི་ང་བཅས་ར་མགོན་པོ་གི་འཁོར་ད་ལྟོ་ནཱ་ལས་མགོན་བྱ་རོག་གདོང་ཅན་ལུ་གོ་དགོ་ལགས། ད་ལས་མགོན་བྱ་རོག་གདོང་ཅན་མན་ཆད་ལས་འགོ་བཙུགས་ཏེ་ལས་བྱེད་ལྷ་སྲིན་སྡེ་བརྒྱད་ཏེ་ད་ལྟ་ཞིང་ཆགས་པའི་གི་ལས་བྱེད་ལྷ་སྲིན་སྡེ་བརྒྱད་ཀྱི་བར་དུ་ལུ་དེ་ལས་ཏེ་དམ་ཅན་ཆོས་སྐྱོང་ཏེ་ད་དམ་ཅན་ཟེར་དམ་ཅན་ཟེར་མི་འདི་ཁོང་དམ་ཚིག་དང་ལྡན་པ་ས་སྟོན་པ་རྡོ་རྗེ་འཆང་དང་ཏེ་ཨོ་རྒྱན་གུ་རུ་རིན་པོ་ཆེ་ལ་སོགས་པའི་གི་སྤྱན་སྔར་བཀའ་དང་དམ་ལུ་གནས་པ་བཞིན་དུ་དེ་ལུ་གནས་ནི་འདི་གིས་དམ་ཅན་ཟེར། ད་ནི་ཆོས་སྐྱོང་བ་ཟེར་མི་འདི་ང་བཅས་ར་དཀར་པོ་ཆོས་ཀྱིས་སྐྱོང་བ་བསྟན་པ་སྐྱོང་བའི་གཉེན། ནག་པོ་བདུད་ཀྱི་རྒྱལ་སྲིད་སྙིང་གི་མགོན་ཟེར་གསུངས་དོ་བཟུམ་སྦེ་ཏེ་ད་ཨ་ནི་དཀར་པོ་ཆོས་ཀྱི་བསྟན་པ་དེ་དག་ཐམས་ཅད་སྐྱོང་བ་ལུ་མངའ་བ་འབད་ནི་གི་ཆོས་སྐྱོང་ཐམས་ཅད་ལུ་དེ་ལས་རིན་ཆེན་གསེར་སྐྱེམས་བདུད་འབུལ་ལོ། བཞེས་ནས་འགལ་རྐྱེན་བར་ཆད་ཐམས་ཅད་ཁྱེད་ཀྱིས་སེལ་དགོ་ཟེར་ཨིན་མས། ད་དེ་ལས་མགོན་པོ་གི་འཁོར་ནང་ལས་མར་ཞིང་སྐྱོང་ཕོ་ཉ་མན་ཆད་ལས་འགོ་བཙུགས་ཏེ་ཡུལ་ཕྱོགས་འདི་ཡི་གི་ལྷ་ཟེར་ང་བཅས་ར་ཡུལ་ཕྱོགས་འདི་ཡི་གི་ལྷ་ཏེ་ད་གནས་བདག་གཞི་བདག་སྲུང་མ་ལེ་ཤ་ཅིག་ཡོད་སྨོ་ལགས། བྲག་ལུ་གནས་པའི་བྲག་བཙན། ཏེ་དེ་བཟུམ་སྦེ་ཤིང་ལུ་གནས་པའི་ཤིང་བཙན། སྒང་ལུ་གནས་པའི་སྒང་བཙན། དེ་བཟུམ་སྦེ་སྐམ་ལུ་གནས་པའི་ས་བདག། རློན་ལུ་གནས་པའི་ཀླུ། ཏེ་ཡུལ་ཕྱོགས་འདི་ཡི་ལྷ་ཡན་གྱི་ཏེ་གནས་བདག་གཞི་བདག་ཐམས་ཅད་ལུ་གནས་ཀྱི་བདག་པོ་དང་གཞིའི་བདག་པོ་དེ་དག་ཐམས་ཅད་ལུ་ཏེ་རིན་ཆེན་གསེར་སྐྱེམས་བདུད་འབུལ་ཕུལ་དོ་ཟེར། ཏེ་ཕུལ་ཞིནམ་ལས་དེ་ཁྱེད་ཀྱིས་བཞེས་ཞིནམ་ལས་བཞེས་ནས་རུ་ང་མ་མཛད་ཅིག་ཟེར། རུ་ང་དང་ཕྲག་དོག་ཟེར་ང་བཅས་ར་ཕྲག་དོག་མ་འབད་གསུངམ་མས་ཨིན་མས། སྲིད་པའི་རྩེ་མོ་མ་ཕྱེ་ནས། མནར་མེད་ལྕགས་ཁང་ཡན་ཆད་ཀྱི་ཟེརཝ་ལགས། ཨ་ནི་ཏེ་ད་ང་བཅས་ར་རིགས་དྲུག་སྙིང་རྗེ་གི་མགྲོན་ལུ་ཏེ་ཨ་ནི་གསེར་སྐྱེམས་འདི་ཕུལཝ་ཨིན་ལགས། ད་ཨ་ནི་འབདཝ་ད་སྲིད་པའི་རྩེ་མོ་ཟེར་བ་ཅིན་ཡང་ཏེ་གཟུགས་མེད་སྐྱེ་མཆེད་མུ་བཞི་ནང་ལས་ཏེ་ད་ནམ་མཁའ་མཐའ་ཡས་རྣམ་ཤེས་མཐའ་ཡས་ཅི་ཡང་མེད་པ་ཡོད་མིན་མེད་མིན་མེད། ཡོད་མིན་མེད་མིན་མན་ཆད་ལས་འགོ་བཙུགས་ཏེ་མར་མནར་མེད་ཀྱི་སེམས་ཅན་གྱི་ཡན་ཆད་ལུ་དེ་ལས་ཏེ་ཨ་ནི་འགྲོ་དྲུག་སྙིང་རྗེ་གི་མགྲོན་འདི་ལུ་རིན་ཆེན་གསེར་སྐྱེམས་ཕུལ་དགོ་ཟེརཝ་ད་ལུ་ཝའི་ཏེ་གསེར་སྐྱེམས་འདི་ག་དེ་སྦེ་ཨིན་ན། ཏེ་ད་ཡར་གཟུགས་མེད་ཀྱི་སེམས་ཅན་འདི་ཚུ་ལུ་གཟུགས་མེད། གཟུགས་མེད་པ་ཅིན་ཁ་མེད། ཁ་མེད་པ་ཅིན་གསེར་སྐྱེམས་ག་དེ་སྦེ་བཞེས་ན་ཟེར་བའི་གི་དོགས་པ། དེ་བཟུམ་སྦེ་མར་མནར་མེད་ཀྱི་ལྕགས་ཁང་ཟེར་མི་འདི་གནམ་མེད་ས་མེད་ཀྱི་ཏེ་སྡུག་བསྔལ་གྱི་ས་གཞི་མས། དེ་ནང་ལུ་གསེར་སྐྱེམས་འཐུང་ནི་གི་དུས་ཚོད་ད་ཡོད་ག་ཟེར་མས། དེ་ཚུ་ཆ་མཉམ་ར་ནཱ་གསང་སྔགས་རྡོ་རྗེ་ཐེག་པའི་གི་སྐབས་འདི་ལུ་ཆ་མཉམ་ར་ཏེ་ད་བདེ་གཤེགས་སྙིང་པོས་འགྲོ་བ་ཡོངས་ལ་ཁྱབ། འགྲོ་བ་འདི་དག་མ་ལུས་སངས་རྒྱས་རྒྱུ། དེས་ན་སྣོད་མིན་སེམས་ཅན་གང་ཡང་མེད་ཟེར། དག་པ་རབ་འབྱམས་ཀྱི་ངོ་བོ་ལུ་སྦྱངས་ཏེ་འབད་དགོ་ལས་ཏེ་ཆ་མཉམ་ར་གསེར་སྐྱེམས་ཕུལ་བའི་གི་ཡུལ་ཨིན་ཟེར་ཞུ་ནི། དེ་འབད་ནི་འདི་གིས་ང་བཅས་ར་མར་ཏེ་ད་བདེ་མཆོག་གི་ཏེ་ད་ཆོ་ག་ནང་ལུ་ཏེ་ད་ཕྱག་མཆོད་འདི་ཚུ་ཕུལ་བའི་སྐབས་འདི་ལུ་ཏེ་འགྲོ་བ་རིགས་དྲུག་སྨོ། ཏེ་སྐྱེ་བ་རྣམ་པ་བཞི་ཏེ་ཆ་མཉམ་གྱིས་བསྡུས་པའི་སེམས་ཅན་ཐམས་ཅད་ཀྱི་ཞལ་དུ་གསོལ་ཡོདཔ་སྨོ། ད་ཨ་ནི་སྦེ་ཕུལ་དོ་བཟུམ་སྦེ་ར་ཨིན་ཟེར་མས་པ། ད་ཨ་ནི་སྦེ་འབད་ནི་འདི་གིས་ཏེ་ད་བཞེས་ནས་གནོད་སེམས་མ་མཛད་ཅིག་ཟེར། ད་ཁྱེད་རིན་ཆེན་གསེར་སྐྱེམས་འདི་བཞེས་ཞིནམ་ལས་ཏེ་གནོད་སེམས་མ་མཛད་པར་ཏེ་ཡོད་མི་འདི་ཚུ་ཡང་ཞི་བདེ་གི་སྦེ་ཏེ་འགྱོ་བཅུག་ཟེར་བའི་ལོ་རྒྱུས་མས། ད་ཨ་ནཱ་ལས་བགེགས་རིགས་ལན་ཆགས་ཀྱི་མགྲོན་ལ། བགེགས་དང་ལོག་འདྲེན་མན་ཆད་ནས། གློ་བུར་ཡེ་འདྲོག་ཡན་ཆད་ཀྱི་ཟེར། ད་ནཱ་ལས་མར་བགེགས་རིགས་80000 ཏེ་ཡེ་འདྲོག་360 གདོན་རིགས་21000 ལ་སོགས་པ་ལེ་ཤ་ཅིག་ཡོད་ལགས། ད་ཨ་ནི་འདི་ཚུ་ཡན་ཆད་ཀྱི་ཏེ་ལན་ཆགས་ཀྱི་བདག་པོ་ཐམས་ཅད་ལུ་ཨ་ནི་ཁོང་ཏེ་ང་བཅས་ལུ་ལན་ཆགས་ཡོད་ནི་འདི་གིས་ད་ཨ་ནི་ཁོང་གི་ལན་ཆགས་བུ་ལོན་ང་བཅས་ལུ་བདའ་སྟེ་འོངམ་ད་ལུ་ཏེ་བཙན་གྱིས་གནོད་ནི་ལོ་རྒྱལ་པོ་གིས་གནོད་ནི་ལོ་ཟེར་ཏེ་ད་ཨ་ནི་འདི་ཚུ་ཕོ་ཤི་མོ་ཤི་གིས་གནོད་མི་འདི་ཨ་ནི་མས་པ། ཁོང་གི་ལན་ཆགས་བུ་ལོན་འདི་ང་བཅས་ཀྱིས་འཇལ་མ་ཚར་བར་འབད་ནི་འདི་གིས་ད་ཨ་ནི་ལན་ཆགས་ཀྱི་བདག་པོ་ཐམས་ཅད་ལུ་ཏེ་རིན་ཆེན་གསེར་སྐྱེམས་དེ་དག་ཐམས་ཅད་འབུལ་ལོ། བཞེས་ཤིག་དང་ཏེ་ད་ཕྱིན་ཆད་ཁྱེད་ཀྱི་ལན་ཆགས་བུ་ལོན་འདི་དེ་གི་གསེར་སྐྱེམས་འདི་གིས་འཇལ་ཏེ་གི་སྦེ་ཏེ་ཕྱིན་ཆད་ཏེ་ང་བཅས་ལུ་གནོད་པ་མ་བྱེད་ཟེར་ཨིན་མས་ལགས། ད་ཨ་ནི་སྦེ་ད་དེ་གི་གསེར་སྐྱེམས་ཕུལ་ལགས། ཏེ་གསེར་སྐྱེམས་འདི་ཕུལ་ཚར་སྦེ་སྦེ་ད་ཨ་ནཱ་ལས་ཏེ་ད་ལས་བདུད་རྩི་རཀྟ་ཡོད་པ་ཅིན་ད་རུང་གཏོར་མ་ལུ་བདུད་རྩི་རཀྟ་འདྲེན་པའི་གི་ཕྱག་ལེན་ཅིག་ཏེ་དེ་ནང་ལུ་འདུག་ཟེར་ཞུ་ནི། ཏེ་ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ཀྱེ་ནམ་མཁའ་ལས་ནི་སྤང་མཐོ་ཤིང་ཟེར་མི་འདི་གིས་ད་ཡར་ལས་བསང་ཕུལ་ཚར་ཡི། གསེར་སྐྱེམས་ཕུལ་ཚར་ཡི། ད་གཏོར་མ་ཨིན་ལགས། ད་ནཱ་ལས་མར་གཏོར་མ་ཕུལ་ནི་ཨིན་པས་ལགས། ནམ་མཁའ་ལས་ནི་སྤང་མཐོ་ཤིང་། ས་གཞི་ཁྱོན་ན་རྒྱ་ཆེ་ལ། རྒྱ་མཚོའི་ཀློང་ལས་གཏིང་ཟབ་སྟེ། ཉི་ཟླ་ཉིད་ལས་ཆེས་གསལ་བ། གཟུགས་སྒྲ་དྲི་རོ་རེག་བྱ་ཡི། འདོད་པའི་ཡོན་ཏན་ལྔ་ལྡན་པ་ཟེར། ད་ཨ་ནི་ད་གཏོརམ་འདི་གི་དབང་དུ་བཏང་བ་ཅིན་ཏེ་ང་བཅས་ར་ལྷ་བསང་ནི་གཏོརམ་ཟེར་བ་ལས་འབྲུ་ཚུ་ཅིག་བཀལ་སྦེ་སྦེ་ཏེ་ཆུང་མི་གི་ནང་ལས་ཆུང་སྐྱོ་བའི་གི་ནང་ལས་སྐྱོ་བོ་སྦེ་མ་འབད་བ་ཅིན་ལྷ་བསང་གི་གཏོརམ་འདི་ཏེ་ངོ་མ་འབད་བ་ཅིན་ནམ་མཁའ་ལས་འདི་སྤང་མཐོ་བ། ས་གཞི་ལས་འདི་རྒྱ་ཆེ་བ། རྒྱ་མཚོ་ལས་འདི་གཏིང་ཟབ་པ། ཉི་ཟླ་ཉིད་ལས་འདི་ཏེ་འོད་གསལ་བ། དེ་ལས་དེ་ནང་ལུ་གཟུགས་སྒྲ་དྲི་རོ་རེག་བྱ་འདོད་པའི་ཡོན་ཏན་ལྔ་དང་ལྡན་པའི་གི་ཏེ་ངོ་བོ་ཟག་མེད་ཡེ་ཤེས་ཀྱི་བདུད་རྩི་རྣམ་པ་འདོད་པའི་ཡོན་ཏན་ལྔ་དང་ལྡན་པ་གང་ལ་གང་འདོད་ཏེ་མགྲོན་དེ་དག་ཐམས་ཅད་ཀྱི་ཐུགས་ལ་ཅི་བཞེད་པའི་གི་ཏེ་ད་ཟས་བཅད་ཞལ་ཟས་རོ་བརྒྱ་དང་ལྡན་པ་སྦེ་སྤྲུལ་ཏེ་གི་སྦེ་འདོད་པའི་ཡོན་ཏན་ལྔ་དང་ལྡན་པ་འདི་ཉིད་སོ་སོའི་གཏོར་མ་ཟེར་བ་ལས་ཏེ་ཡར་དཀོན་མཆོག་སྲི་ཞུ་གི་མགྲོན་ལུ་དེའི་གི་གཏོར་མ། མགོན་པོ་ཡོན་ཏན་གྱི་མགྲོན་ལུ་དེའི་གི་གཏོར་མ། རིགས་དྲུག་སྙིང་རྗེ་གི་མགྲོན་ལུ་དེའི་གི་གཏོར་མ། ཏེ་མར་ལན་ཆགས་ཤ་འཁོན་གྱི་མགྲོན་ལུ་དེའི་གཏོར་མ་དམིགས་ཏེ་གི་སྦེ་སོ་སོའི་གཏོར་མ་འདི་འབུལ་གེ་ཟེར། རང་རང་ཡིད་བཞིན་ཐོབ་གྱུར་ཅིག་ཟེར། བླ་མ་འདི་ཚུ་ལུ་མཉེས་པའི་གི་མཆོད་པ། ཡི་དམ་འདི་ཚུ་ལུ་ཐུགས་དམ་བསྐང་ནི་གི་རྫས། ཆོས་སྐྱོང་འདི་ཚུ་ལུ་ཡང་ཏེ་ཐུགས་དམ་བསྐང་ནི་གི་རྫས་སྦེ་ཏེ་འགྱོ། ཏེ་ད་རིགས་དྲུག་སྙིང་རྗེ་གི་མགྲོན་འདི་ཚུ་ལུ་སྦྱིན་པ། ཏེ་ལན་ཆགས་ཤ་འཁོན་གྱི་མགྲོན་འདི་ཚུ་ལུ་ལན་ཆགས་འཇལ་ནི་གི་བུ་ལོན་བཟུམ་ཅིག་སྦེ་མནོ་བསམ་བཏང་། ད་ཨ་ནཱ་ལུ་ཏེ་ང་བཅས་ར་ཏེ་ད་ཚོགས་ཀྱི་སྐབས་སུ་ལས་ལ་ལུ་ཅིག་གིས་ཚོགས་ཀྱི་དོགས་པ་ཅིག་འདུག། ཏེ་ད་ལྟོ་ཨ་ནཱ་ཞུ་ད་གི་ཏེ་ང་བཅས་ར་ལྷག་གཏོར་ཟེར་བ་ལས་ཏེ་གནམ་མེད་ས་མེད་ཀྱི་ཁམས་ལོག་སི་སི་ཅིག་སྦེ་ཏེ་དེ་སྦེ་འབདཝ་མས་ཟེར། ཏེ་ལྷག་གཏོར་ཟེར་མི་འདི་ལྷག་ལ་དབང་བའི་འབྱུང་པོ་ཟེར་མི་འདི་ཚུ་ང་བཅས་ར་ཏེ་གནམ་མེད་ས་མེད་ཀྱི་མི་སྐྱོ་སྐྱོ་ཏེ་ཨ་ནི་བཟུམ་མེན་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ར་དཀྱིལ་འཁོར་གྱི་གསང་སྔགས་ཀྱི་དཀྱིལ་འཁོར་གྱི་སྐབས་ལུ་འབདཝ་ད་ལུ་ཡང་དང་པོ་ཕུད་ཀྱི་དཀྱིལ་འཁོར་ལྷ་ཚོགས་མཆོད་ཟེར། བར་དུ་ཚོགས་ཀྱི་མཆོད་ཆང་ལྕམ་དྲལ་བཀང་། ཐ་མ་ལྷག་མེད་བགེགས་དང་འབྱུང་པོ་བསྔོ་ཟེར། ད་ཨ་ནི་སྦེ་ཕྱེ་སྟེ་བཞག་པའི་གི་སྐབས་དེ་ལུ་ཏེ་ད་ཕུད་འདི་གིས་ཏེ་ཡར་རྩ་བ་གསུམ་གྱི་ལྷ་ཚོགས་མགོན་པོ་ཡོན་ཏན་གྱི་མགྲོན་དང་བཅས་པ་ལུ་ཕུལ། དེ་ལས་བར་དུ་ཚོགས་ཀྱི་དགྱེས་པ་བསྐང་ཟེར་བའི་སྐབས་དེ་ལུ་ང་བཅས་ར་ཏེ་རྡོ་རྗེ་མཆེད་དང་ལྕམ་དྲལ་འདི་ཚུ་ཏེ་གསང་སྔགས་ནང་ལུ་ཚོགས་ཀྱི་འཁོར་ལོ་ལུ་ལོངས་སྤྱོད་པ་ཟེར། དེ་ནང་ལུ་ཏེ་མར་ལས་ཡར་ཏེ་བླ་མའི་གི་སྐུ་མདུན་ལས་ཡར་ཏེ་ཚོགས་འདི་ཚུ་དང་པ་ཡར་བླ་མ་ལུ་ཏེ་ཡར་བླ་མ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་དང་བཅས་པའི་གི་ཚོགས་འདི་ཚུ་ཏེ་རིམ་པ་བཞིན་དུ་ཕུལ་ཚརཝ་ད་ལུ་ཕུལ་གྱི་རིམ་པ་འདི་ཚུ་ཨིན་མས། དེ་ལས་ཏེ་དང་པ་ར་རང་གི་རྩ་བའི་བླ་མ་རྡོ་རྗེ་ཏེ་རྒྱལ་པོ་འདི་ལུ་ཏེ་ཡ་ག་ཅི་ལོ་མཆོད་དཔོན་འདི་གིས་ཏེ་ཚོགས་དང་ཚོགས་ཆང་ཏེ་ཨ་ནི་སྦེ་ཏེ་ལག་པ་ལུ་འབག་སྟེ་གི་སྦེ་ཧོ་རྡོ་རྗེ་རྒྱལ་པོ་ཡབ་ཡུམ་དགོངས་སུ་གསོལ་ཟེར་ཞུ་དགོ་པ་ཏེ་སྨོ། དེ་ལས་ཡར་ལས་ཏེ་དེ་ལས་བླ་མ་རྡོ་རྗེ་རྒྱལ་པོ་ཡབ་ཡུམ་གྱི་ཚོགས་དང་ཏེ་ད་ཐབས་ཤེས་ཀྱི་རྫས་ཨིན་མས་ལགས། ཐབས་ཀྱི་རྫས་ཚོགས་དང་ཤེས་རབ་ཀྱི་རྫས་ཚོགས་ཆང་ཆང་འདི་འབག་དགོ་མི་འདི་ཁོང་གཉིས་གསང་སྔགས་ནང་ལུ་ང་བཅས་ར་ཐབས་ཤེས་གཉིས་ནང་མ་འདུས་ག་ནི་མེད་པར་འབད་ནི་རྫས་འབད་རུང་ཐབས་ཤེས། ལག་ཆ་འབད་རུང་ཐབས་ཤེས་ཟེར། རྡོ་རྗེ་དང་དྲིལ་བུ་ལ་རྡོ་རྗེ་དྲིལ་བུ་ལ་སོགས་རྟག་ཏུ་འཆང་ཟེར་གསུང་དགོ་མི་འདི་ད་ཨ་ནི་ང་བཅས་ར་ཤེས་རབ་ཀྱི་ཏེ་རང་བཞིན་དྲིལ་བུ་དང་ཐབས་ཀྱི་རང་བཞིན་རྡོ་རྗེ་རྣམ་པ་གཉིས་པོ་འདི་གཙོ་བོ་སྟོན་དགོ་མི་འདི་ཨ་ནི་ཨིན་ལགས། ད་ལྟོ་ནཱ་ཚོགས་ཀྱི་རྫས་ཀྱི་སྐབས་སུ་འབད་ས་ཅིག་རུང་ཡང་ང་བཅས་ར་ཚོགས་དང་ཚོགས་ཆང་ཟེར་མི་འདི་ཏེ་ཚོགས་ཕར་ཤ་ལྔ་འདི་ཚུ་གིས་ཏེ་ག་ཅི་མཚོནམ་སྨོ་ཟེར་བ་ཅིན་ཐབས། དེ་ལས་ཚུར་ཆང་འདི་གིས་ཏེ་ཤེས་རབ་མཚོན་ཏེ་གི་སྦེ་ཨ་ནི་ཏེ་ཐབས་ཤེས་གཉིས་ཀྱི་རྒྱ་ལས་མ་འདའ་གི་ཆེད་དུ་ལུ་ཏེ་ཡར་བླ་མ་ལུ་དྲངས། དེ་ལས་འབད་ཏེ་ང་བཅས་ར་མཆེད་དང་ལྕམ་དྲལ་འདི་ཚུ་གིས་དགྱེས་པ་རོལ་ཞིནམ་ལས་ད་ཨ་ནཱ་ལས་ཨ་ནི་གི་ལྷག་མ་འདི་བསྡུ་སྟེ་གི་སྦེ་ཡར་དཀྱིལ་འཁོར་ལུ་ཕུལ་ཕུལ་གྱི་ལྷག་འགྱོ། ང་བཅས་ར་གི་གཞི་གཞི་རྡོ་རྗེ་མཆེད་དང་ལྕམ་དྲལ་གསང་སྔགས་ཀྱི་ད་དཔའ་བོ་དཔའ་མོ་རྣལ་འབྱོར་མ་འདི་ཚུ་བཞེས་པའི་གི་ལྷག་འགྱོ་འདི་ཏེ་འབྱུང་པོ་འདི་ཚུ་ལུ་བསྔོ་སྟེ་གི་བྱིན་མི་འདི་ལུ་ལྷག་གཏོར་ཟེར་མ་གཏོགས་ཅིག་ག་ཏེ་གུ་ཏེ་མེད་པའི་མི་ཡུལ་རིས་རྣམས་ཀྱི་ལྷག་འགྱོ་འདི་ཏེ་ལྷག་གཏོར་ནང་ལུ་འགྱོ་མི་བཏུབ་ཟེར་ཏེ་ད་ལྟོ་ཨ་ནེམ་ཅིག་ཞུ་བཞག་གེ་ལགས། ད་རྒྱས་པ་ཅིག་གནམ་མེད་ས་མེད་ཀྱི་འགྱོ་ནི་གི་ཉེན་ཁ་འདུག། ད་ཨ་ནི་འབདཝ་ད་ལུ་ཏེ་རང་རང་ཡིད་བཞིན་ཐོབ་གྱུར་ཅིག་ཟེར་མི་འདི་ད་ཨ་ནི་མས། ད་ཨ་ནཱ་ལས་ཨོཾ་ཨ་ཀ་རོ་མུ་ཁཾ་སརྦ་དྷརྨ་ན་ཨ་དྷི་ནུ་བི་ན་ཏི་ཏ། ཨོཾ་ཨཱཿཧཱུྃ་ཕཊ་སྭཱ་ཧཱ་ཟེར། ད་ཨ་ནཱ་ལས་ཏེ་གཏོར་མ་ཕུལ་བའི་གི་སྔགས། ད་ཨ་ནཱ་ལུ་ལ་ལུ་ཅིག་གིས་ཏེ་བླ་མ་ཡང་ཡི་དམ་མཁའ་འགྲོ་དེ་ལས་ཆོས་སྐྱོང་ཆོས་སྐྱོང་རང་རང་སོ་སོ་གི་སྔགས་འདི་ཚུ་བཙུགས་ཏེ་གི་ཕུལ་བའི་ལུགས་སྲོལ་འདུག་ཟེར་མས། ད་དེ་ཚུ་འདི་ཕུལ་ཚུགས་རུང་རབ་ཨིན། ཏེ་ཕུལ་མ་ཚུགས་རུང་ད་ལྟོ་དེ་ནང་ལུ་རོགས་གསང་སྔགས་ཀྱི་རྒྱུད་སྡེ་དེ་ཚུ་ནང་ལས་ཨ་ནི་གི་ཨོཾ་ཨ་ཀ་རོ་མུ་ཁཾ་ཟེར་མི་གི་སྔགས་འདི་ཡར་དཀོན་མཆོག་སྲི་ཞུ་གི་མགྲོན་ལས་འགོ་བཙུགས་ཏེ་མར་ཏེ་ང་བཅས་ར་ལན་ཆགས་ཤ་འཁོན་གྱི་མགྲོན་ཚུན་ཚོད་ཀྱི་ཏེ་སྔགས་འདི་ཨ་ནི་ཨིན་ཟེར། གཏོར་མ་ཕུལ་བའི་སྔགས་འདི་ཨ་ནི་གི་བསྔོ་ད་པ་ཅིན་ཏེ་སངས་རྒྱས་ཀྱི་བཀའ་ཡི་བྱིན་རླབས་གསང་སྔགས་རིག་སྔགས་བདེན་པའི་མཐུ་སྟོབས་ལས་བརྟེན་ཏེ་གི་དེ་ནང་ལུ་མ་ཐུབ་ག་ནི་མེད། ལོགས་སུ་སྦེ་ཏེ་སྔགས་གཞན་སྦྱང་སྟེ་མ་པ་ལས་ཕུལ་དགོཔ་ཅིག་མི་མཐོང་མས་ཟེར་ཏེ་དྲུང་པ་རིན་པོ་ཆེ་གིས་དེ་སྦེ་གསུངས་ནུག་ཟེར་ཞུ་ནི། ད་ཨ་ནི་འབད་ནི་འདི་ཨ་ནི་གཏོར་མ་འདི་ཕུལ་བའི་སྐབས་སུ་ལུ་ཏེ་མེད་པ་ཕུལ་བའི་བར་ན་ཕུལ་ལོང་མེད། ཏེ་ང་བཅས་ལྷ་བསང་ཅིག་ཨིན་ཟེར་ག་ལས་རང་རང་ཡིད་བཞིན་ཐོབ་གྱུར་ཅིག་ཟེར་རོལམོ་རྐྱབ་པའི་བར་ན་རྐྱབ་ལོང་མེད་པར་ཨ་ནི་ཨོཾ་ཨ་ཀ་རོ་མུ་ཁཾ་ཟེར་མི་སྔགས་འདི་ར་ཏེ་མར་ལེགས་ཤོམ་སྦེ་ཏེ་མི་བགྱང་མས་ཟེར་ཞུ་ནི། སྔགས་བགྱང་མི་མིན་འདུག། བགྱང་རུང་ཨོཾ་ཨ་ཀ་ར་མ་ཀ་ས་ད་ཟེར་ཨ་ནི་སླབ་སྦེ་ཏེ་དེ་སྦེ་བཞགཔ་ཨིན་པས། ད་ཨ་ནི་འབདཝ་ད་ལུ་ཏེ་ད་ཡར་ཨ་ནི་གི་སྐབས་སུ་ལུ་གཞི་ནི་དམིགས་པ་ཏེ་བླ་མ་ཡི་དམ་མཁའ་འགྲོ་ཏེ་དཀོན་མཆོག་སྲི་ཞུ་གི་མགྲོན། མགོན་པོ་ཡོན་ཏན་གྱི་མགྲོན། རིགས་དྲུག་སྙིང་རྗེ་གི་མགྲོན། བགེགས་རིགས་ལན་ཆགས་ཀྱི་མགྲོན་འདི་ཚུ་རང་རང་སོ་སོ་གི་ཏེ་ཐུགས་ལུ་ཅི་བཞེས་པའི་གི་གཏོར་མ་འདི་ཚུ་དམིགས་ཏེ་གི་སྦེ་ཨོཾ་ཨཱཿཧཱུྃ་ཨོཾ་ཨ་ཀ་རོ་མུ་ཁཾ་སརྦ་དྷརྨ་ན་ཨ་དྷི་ནུ་བི་ན་ཏི་ཏ། ཏེ་གཞན་ངོ་མ་འབད་བ་ཅིན་ཨ་ནཱ་ལས་ཏེ་རོལམོ་ཨ་ཙི་ཙི་གོ་ལུ་སྦེ་ཕབ། ཡང་ན་ཚར་གཅིག་ཨ་ནཱ་ལས་ཏེ་རོལམོ་མར་ཕབ་སྦེ་སྦེ་ཏེ་ཐད་རི་བ་རི་སྦེ་ར་ལེགས་ཤོམ་སྦེ་འབད་དགོ་པ་ཅིན་ཏེ་ཚར་གཅིག་བཅད་བཞག་སྦེ་སྦེ་ཏེ་ང་བཅས་ར་བརྒྱུད་པའི་ཕྱག་ལེན་ལུ་ཏེ་ནཱ་ཆོ་ག་གཅིག་ཁར་སྦེ་བཏང་འགྱོཝ་ད་ལུ་ཏེ་བར་ན་ལས་རོལམོ་བཅད་བཞག་འབད་བ་ཅིན་ཨ་ཙི་ཙི་ཏེ་མི་བཏུབ་མི་མནོ་དེ་སྦེ་ཡར་སོང་མས། ཏེ་ལེགས་ཤོམ་སྦེ་ར་དམིགས་པ་བསྐྱེད་དེ་ཕུལ་དགོཔ་འདྲཝ་ཅིག་འབད་བ་ཅིན་ཨ་ནཱ་ལས་ཏེ་རོལམོ་མར་ཚར་གཅིག་ཕབ། ཏེ་བཅད་བཞག་པའི་ཤུལ་ལས་ཏེ་ཨོཾ་ཨ་ཀ་རོ་མུ་ཁཾ་སརྦ་དྷརྨ་ན་ཨ་དྷི་ནུ་བི་ན་ཏི་ཏ། ཨོཾ་ཨཱཿཧཱུྃ་ཕཊ་སྭཱ་ཧཱ་ཟེར་ཨ་ནཱ་ལུ་ཏེ་ལེགས་ཤོམ་སྦེ་སྔགས་འདི་ཚར་གསུམ་ལྔ་བདུན་ཏེ་དེ་ནང་ལུ་གཏོར་མ་ཆ་མཉམ་དེ་ནང་ཕུལ་དགོ་པས། ཏེ་དཀོན་མཆོག་སྲི་ཞུ་གི་མགྲོན། མགོན་པོ་ཡོན་ཏན་གྱི་མགྲོན། རིགས་དྲུག་སྙིང་རྗེ་གི་མགྲོན། ལན་ཆགས་ཤ་འཁོན་གྱི་མགྲོན་ཆ་མཉམ་ལུ་ཏེ་གཏོར་མ་འདི་ཏེ་དམིགས་ཏེ་ཕུལ་དགོཔ་ད་ལུ་ཏེ་ངེ་གི་སེམས་ཁར་ད་ལྟོ་ང་ར་གི་ཏེ་གང་ཟག་རང་རྐྱང་གི་ཏེ་རྣམ་རྟོག་དགུ་དུམ་ཅིག་ཨ་ནི་སྦེ་ཤར་འོང་མས་ལགས། ད་ཨ་ནཱ་གི་སྔགས་འདི་ཏེ་སླབ་པའི་བར་ན་སླབ་ལོང་མེད་པར་ཏེ་ནཱ་རོལམོ་འདི་རྐྱབ་ཅི་ཕྲང་ཕྲང་མར་ཕབ་འགྱོ་དགོ་ལས་ཨོཾ་ཨ་ཀ་ར་མ་ཀ་ས་ད་ན་ན་ན་ཟེར་སླབ་པའི་ཤུལ་ལས་ཏེ་མར་ལས་ཡར་ཕྲང་ཕྲང་བདུན་བདུན་ལེན་ཤུལ་ལས་གཞན་གཞན་ས་ན་ཡ་ཡ་ཡ་ཟེར་ཨ་ནི་སྦེ་ཏེ་ནཱ་ཏེ་འབད་འགྱོ་བ་ཅིན་ཏེ་དེ་ནང་ལུ་དམིགས་པ་འདི་ཚུ་ལཱ་ཁག་འོང་ནི་མས་ཟེར། དེ་འབད་ནི་འདི་གིས་ད་ཨ་ནཱ་ལས་མར་རོལམོ་ཚར་གཅིག་ཏེ་མར་ད་ག་དེམ་ཅིག་སྦེ་ད་གནམ་མེད་ས་མེད་དུས་ཚོད་མེད་པའི་དབང་དུ་བཏང་རུང་རོལམོ་གནམ་མེད་ས་མེད་རྩ་ཕབ་མ་དགོ་པར་ཏེ་སྔགས་དང་འཁྲིལ་ཞིནམ་ལས་ཕབ། ཨོཾ་ཨ་ཀ་རོ་མུ་ཁཾ་སརྦ་དྷརྨ་ན་ཨ་དྷི་ནུ་བི་ན་ཏི་ཏ། ཨོཾ་ཨཱཿཧཱུྃ་ཕཊ་སྭཱ་ཧཱ་ཟེར་མི་སྔགས་འདི་ཨིན་ཅི་མིན་ཅི་ཚར་གསུམ་འདི་འདི་སླབ་ཚུགསཔ་སྦེ་ཨིན་མས། ཏེ་འབད་བ་ཅིན་ཏེ་མི་དྲག་ག་ཟེར་མི་ཅིག་ཏེ་ང་ར་གཅིག་གི་ཏེ་སེམས་ཀྱི་རྣམ་རྟོག་ཨིན་མས་ལགས། དེ་རུང་ཏེ་ཡར་ལས་མར་མཐོང་བ་བརྒྱུད་པའི་ཕྱག་ལེན་ནང་ལུ་ཡང་མིན་ནུག། ཏེ་ད་ལྟོ་ནཱ་གཏོར་མའི་གི་ཏེ་ཚིག་འདི་ཚུ་ལུ་བསམ་བློ་བཏང་། དེ་ནང་ལུ་མགྲོན་ནི་བཞི་རེ་རེ་བཞིན་དུ་ལུ་ཕུལ་དགོ་པའི་གི་ལོ་རྒྱུས་ལེ་ཤ་འདུག། ད་ཨ་ནི་འབདཝ་ད་ལུ་ང་བཅས་ར་ཡིད་བདེ་ཅན་གྱི་ནང་འཁོད་ལུ་ང་བཅས་ཀྱི་དམིགས་པ་གིས་ཤུགས་མི་ཚུགས་པས་ཏེ། མ་ཀ་ར་མ་ཀ་ར་སརྦ་དྷརྨེ་ན་ཟེར་བའི་ནང་དུ་ཕྲང་དུ་དེ་ནང་ལུ་བླ་མ་ཡི་དམ་མཁའ་འགྲོ་ཆོས་སྐྱོང་ཏེ་དེ་ལས་མགོན་པོ་ཡོན་ཏན་ཏེ་ག་དེམ་ཅིག་འདུག་སྨོ། ཕོ་རྒྱུད་མོ་རྒྱུད་གནས་བདག་གཞི་བདག་ཡུལ་ལྷ་སྲུང་མ་དེ་བཟུམ་སྦེ་ང་བཅས་ར་ད་རིགས་དྲུག་སྙིང་རྗེ་ལན་ཆགས་ཤ་འཁོན་འདི་ཚུ་ཆ་མཉམ་ར་དེ་ནང་ལུ་སྐད་ཅིག་མ་གཅིག་གི་ནང་འཁོད་ནང་ལུ་ད་རུང་དམིགས་པ་ལུ་གནམ་མེད་ས་མེད་ཀྱི་བྱང་མི་ཅིག་གིས་ཏེ་ད་འབད་ན་མ་གཏོགས་ཅིག་པོ་ད་བདག་དང་བདག་འདྲ་བའི་གང་ཟག་གིས་དེ་ནང་ལུ་ཏེ་གཏོར་མ་འདི་ཕུལཝ་ད་ལུ་ལཱ་ཁག་རྐྱབ་ནི་མས་ཟེར། ཏེ་དེ་དང་འཁྲིལ་ཏེ་སྦེ་ང་བཅས་ར་ལྷ་བསང་གི་གཏོར་མ་འདི་ད་ཨ་ནི་སྦེ་ཕུལ་དགོ་པས། ཏེ་དེ་ནང་ལུ་གཏོརམ་འདི་ཏེ་རབ་བྱུང་པ་ཅིན་ཏེ་ཡང་ང་ར་གོང་ལུ་ཞུ་དོ་བཟུམ་སྦེ་ར་ཏེ་ཨ་ཙི་ཙི་ལེགས་ཤོམ་སྦེ་ར་ཏེ་གཞན་འདི་ཕུལ་ཚུགས་པ་ཅིན་ཏེ་རང་ལུ་ཏེ་ཚོགས་རྫོགས་པའི་བྱ་བ་ལཱ་ཁག་སྦེ་ཏེ་ཆོས་སུ་ལུགས་སུ་སྦེ་བཏང་མ་དགོ་པར་ལགས། ཨ་ནཱ་ལུ་གཏོརམ་ལེགས་ཤོམ་སྦེ་ཕུལ་ད་པ་ཅིན་ཆོས་སྐྱོང་ཆ་མཉམ་ར་དེ་ནང་ཚང་མས་ཟེར་ང་ར་གཅིག་གི་རྣམ་རྟོག་སྦེ་ཞུ་དོ། ད་ནཱ་ལས་མར་འདྲེ་མཆོད་ཟེར་ཏེ་ལྷ་བསང་གི་སྐབས་འདི་ལུ་ང་བཅས་ར་ལིང་ག་ཅིག་ཏེ་སོ་སོ་སྦེ་ཏེ་བཟོ་སྦེ་སྦེ་ཏེ་ཉེའུ་ཟེར་སླབ་པའི་ཉེའུ་གི་གཟུགས་ཏེ་ལིང་ག་ཅིག་བཟོ། ཏེ་ཨ་ནི་བྲིས་སྐུ་ཡོད་པ་ཅིན་ཏེ་བྲིས་སྐུ་ནང་ལུ་བཙུགས་དགོ་ཟེར་མས། ཏེ་ཨ་ནི་སྦེ་འབདཝ་ད་ལུ་ཏེ་དེ་ནང་ལུ་གཙོ་བོ་འདི་ཏེ་ང་བཅས་ར་ཀུན་མཁྱེན་རིན་པོ་ཆེ་གིས་མགོན་པོ་ཡོན་ཏན་གྱི་མགྲོན་གྱི་གཙོ་བོ་ཏེ་ཆོས་སྐྱོང་ཡེ་ཤེས་མགོན་པོ་ཕོ་རྒྱུད་མོ་རྒྱུད་འདི་ཚུ་ལུ་དམིགས་ཏེ་གིས་སྦེ་ཏེ་ད་འདྲེ་མཆོད་འདི་དེ་སྦེ་བཙུགས་བཙུགསཔ་ཨིན་ཟེར། ཏེ་ཞིང་བཅུ་ཚང་བའི་དགྲ་བགེགས་ཀྱི་ཟེར་བའི་སྐབས་འདི་ལུ་ཏེ་ད་ཞིང་བཅུ་ཟེར་འདྲེ་གི་ཞིང་བཅུ་ཟེར་ཏེ་དང་པ་ར་ཏེ་ད་དཀོན་མཆོག་གི་དབུ་འཕང་སྨད་པ་གིས་གཅིག། བླ་མའི་སྐུ་ལ་བསྡོ་བ་གིས་གཉིས། རྣལ་འབྱོར་པ་བདག་ལ་སྨོད་པ་གིས་གསུམ། སེམས་ཅན་སྤྱི་ལ་འཚེ་བ་གིས་བཞི། སྡིག་པའི་ལས་ལ་རྔམ་པ་གིས་ལྔ། ད་ངན་སོང་གསུམ་གྱི་རྒྱུ་ལ་གཞོལ་བ་གསུམ། དམྱལ་བའི་རྒྱུ་ལ་གཞོལ་བ། ཡི་དྭགས་ཀྱི་རྒྱུ་ལ་གཞོལ་བ། དུད་འགྲོ་གི་རྒྱུ་ལ་གཞོལ་བ་ཟེར་གསུམ། བརྩིཝ་ད་བརྒྱད། ཏེ་དེ་གུ་ལུ་བདུད་ཀྱི་ཕྱོགས་སུ་ལྷུང་བ་གིས་དགུ། ལམ་གོལ་བར་ལྷུང་བ་ཟེར་ཨ་ནི་བཅུ་ཐམ་ལུ་ཏེ་འདྲེ་ཞིང་བཅུ་ཟེར། ད་ཨ་ནི་ཏེ་འདྲེ་ཞིང་བཅུ་འདི་ཏེ་ཚང་བ་འདི་ལུ་ཏེ་དམིགས་པ་བསྐྱེད་དེ་གིས་སྦེ་ཏེ་འདྲེ་ཞིང་བཅུ་ཆ་མཉམ་མ་ཚང་སྟེ་འབད་ས་ཅིག་རུང་ཏེ་རེ་རེ་གཉིས་གཉིས་རེ་ཚང་པ་ཅིན་ཏེ་འདྲེ་ཞིང་གི་གྲལ་ཁར་ཚུད་ཡི་ཟེར་མས་པ། དེ་འབད་ནི་འདི་གིས་ཞིང་བཅུ་ཚང་ཡི་ཟེར། དགྲ་དང་བགེགས་ཟེར་བའི་སྐབས་སུ་ལུ་ཏེ་ང་བཅས་ར་གཟུགས་ཅན་སྡང་བར་བྱེད་པའི་གི་དགྲ། གཟུགས་མེད་གནོད་པར་བྱེད་པའི་གི་བགེགས་ཟེརཝ་ད་ལུ་ཏེ་ང་བཅས་ར་ཨ་ནི་དགྲ་བགེགས་གཉིས་འདི་ཨ་ནི་མས་ལགས། ཏེ་གཟུགས་ཅན་གྱི་དམིགས་པས་དངོས་སུ་ཏེ་རང་ལུ་ཏེ་ད་ལྟོ་ཡང་མགུ་ལས་མར་བཤད་མི་གི་དཀོན་མཆོག་གི་དབུ་འཕང་སྨད། བླ་མའི་སྐུ་ལ་བསྡོ། རྣལ་འབྱོར་པ་བདག་ལ་སྨོད་དེ་གིས་སྦེ་དངོས་སུ་དགྲ་སྦེ་འོང་སྟེ་འབད་ས་ཅིག་རུང་དགྲ། དེ་མ་ཡིན་པ་ཏེ་གཟུགས་མེད་གནོད་པར་བྱེད་པའི་གི་བགེགས་འདི་འབད་ས་ཅིག་རུང་ཏེ་དེ་དག་ཐམས་ཅད་འདྲེ་ཡི་གི་སྟེང་དུ་ལུ་དམིགས་ཞིནམ་ལས་ཏེ་ཞིང་བཅུ་ཚང་བའི་དགྲ་བགེགས་ཀྱི་ཟེར། ད་ཨ་ནི་དགྲ་བགེགས་དེ་དག་ཐམས་ཅད་ཀྱི་ཏེ་སྙིང་ག་ལུ་ཏེ་ང་བཅས་ར་ཏེ་ད་ལིང་ག་འདི་ཏེ་རབ་བྱུང་པ་ཅིན་ཏེ་བྲིས་སྐུ་ཅིག་ནང་ལུ་བཙུགས། ད་ཨ་ནི་ཏེ་རུང་ནཱ་གི་དམིགས་པ་དང་འཁྲིལ་བ་ཅིན་ཧ་ལམ་ཡང་ཏེ་ང་བཅས་ར་ནཱ་མང་ཆེ་བ་ཏེ་མར་མཆོད་བཤམ་འདི་གི་གྲལ་འདི་འགྱོཝ་མས་པ། ཏེ་ད་ཨ་ཙི་ཙི་ཏེ་ལེགས་ཤོམ་སྦེ་ར་འབད་དགོ་པ་ཅིན་ཏེ་ཡར་ཚོགས་འགོཔ་འདི་གིས་སྦེ་ཏེ་ད་དམིགས་པ་དང་བཅས་པའི་གི་སྒོ་ལས་ཏེ་བསྒྲལ་ཚུགས་པ་ཅིན་ཏེ་དེ་ནང་ལུ་ང་བཅས་ར་ཕར་མགོན་པོ་དང་ཏེ་ཕུརཔ་ཨ་ནི་འདི་ཚུ་གི་སྐབས་ལུ་ཡོད་དོ་བཟུམ་སྦེ་ར་ཏེ་ད་བསྒྲལ་ལས་ཀྱི་བསྒྲལ་གྱི་ལག་ཆ་འདི་ཚུ་ཡང་ཆ་ཚང་ཅིག་ཏེ་ཚང་པ་ཅིན་རབ་ཨིན་ཟེར། ཏེ་མ་ཚང་མི་གི་འོག་ལས་ཏེ་ད་ལས་རྡོ་རྗེ་དྲིལ་བུ་དེ་ལས་ཕུརཔ་ད་ཨ་ནི་འདི་ཚུ་འདི་ཨིན་ཅི་མིན་ཅི་ར་དགོ། དེ་གུ་ཡུངས་དཀར་འདི་ཨིན་ཅི་མིན་ཅི་ར་དགོ་ཟེར་མས། ལ་ལུ་ཅིག་གིས་ཡུངས་དཀར་མེད་པར་ཆུམ་དང་ཨ་ནི་འདི་ཚུ་བཀལ་ཏེ་བཞགཔ་མས་པ། ཆུམ་ཟེར་མི་འདི་ཏེ་ད་ཕར་ག་ཅི་ལོ་མ་པ་ར་ཏེ་དྲག་པོའི་གི་རྫས་སྦེ་འགྱོ་མི་བཏུབ་པས་པ། ད་ཨ་ནི་སྦེ་འབདཝ་ད་ལུ་ཏེ་ད་ཨ་ནི་ཅ་ལ་འདི་ཚུ་ལེགས་ཤོམ་སྦེ་ཏེ་ཚང་པ་ཅིན་རབ་ཨིན་མས་ལགས། མ་ཚང་མི་འོག་ལས་ཏེ་དྲིལ་རྡོ་རྗེ་ཕུརཔ་གསུམ་འདི་ངེས་པར་དུ་དགོ་པས། ད་ཨ་ནི་སྦེ་འབད་ནི་འདི་གིས་སྙིང་ལ་ལྕགས་ཀྱུ་ཅན་གྱིས་བཏབ་ཟེར་མི་འདི་ཚུ་ལུ་ཏེ་ང་བཅས་ར་ཏེ་ལྕགས་ཀྱུ་ཅན་གྱིས་སྙིང་ནས་བཏབ་སྟེ་གིས་ཨ་ནི་དགྲ་བགེགས་ཏེ་ད་དམིགས་པའི་གི་དགྲ་བགེགས་ཞིང་བཅུ་ཚང་བའི་དགྲ་བགེགས་ཀྱི་ཏེ་སྙིང་ལུ་ལྕགས་ཀྱུ་གིས་བཏབ་པའི་གི་དམིགས་པ། སྐེ་ནས་ཞགས་པས་ཀྱིས་བཅིངས་ཟེར་ཏེ་ཨོལ་ལྐོག་གུ་ལས་ཕར་ཨ་ནི་ཐགཔ་གིས་བསྡམས། ཡན་ལག་ལྕགས་སྒྲོག་གིས་བསྡམས་ཟེར་ད་རྐངམ་དང་ལགཔ་སྤར་མ་ཚུགས་པའི་ལྕགས་སྒྲོག་འདི་ཚུ་གིས་བསྡམས། རྒྱབ་ནས་དྲིལ་བུ་ཅན་གྱིས་མནན་ཟེར་རྒྱབ་ཁ་ལས་ཚུར་ཨ་ནི་དྲིལ་བུ་འདི་གིས་སྦེ་ཏེ་ཚུར་བཏགས་ཏེ་ཏེ་དེ་ཅིག་དེ་ཅིག་སྦེ་ད་ཨ་ནི་བྲུབ་ཁུང་ཏེ་ད་གྲུ་གསུམ་པ་གཏིང་རུག་པ་ཁ་དམ་པ་གཏིང་རུག་པ་ཟེར་ད་ང་བཅས་ར་ཕར་མགོན་པོའི་གི་དྲག་ལས་ནང་ལུ་ཡོདཔ་སྨོ། ཏེ་བྲུབ་ཁུང་གི་བཤད་པ་ཨ་ནི་འདི་ཚུ་བཟུམ་སྦེ་རྒྱབ་ནས་དྲིལ་བུ་ཅན་གྱིས་མནན། གཤིན་རྗེའི་བཙོན་ཁང་ཟེར་མི་འདི་ཨ་ནི་བྲིས་སྐུ་འདི་ཨིན། ད་ཨ་ནི་བྲིས་སྐུ་འདི་གནམ་མེད་ས་མེད་གཏིང་རུག་པ་མུན་ནག་པ་ཏེ་གཤིན་རྗེ་གི་གྲོང་ཁྱེར་ལྟ་བུ་སྦེ་གཤིན་རྗེ་གི་བཙོན་ཁང་ཏེ་འབད་བ་དེ་ནང་ལུ་ཏེ་ཨ་ནི་ལིང་ག་དགྲ་བོ་འདི་ཏེ་དེ་ནང་ལུ་ཏེ་བསྒྱེལ་ཟེར་དེ་ནང་ལུ་བསྟིམ་མི་ཞིནམ་ལས་མགོན་སྐྱབས་བྱེད་པའི་ལྷ་དང་ཕྲོལ་ཟེར་ཁོ་ལུ་ཏེ་ང་བཅས་ར་ལྷན་ཅིག་སྐྱེས་པའི་ལྷ་ཏེ་མཉམ་པ་འོང་ཡི་བདུད་ཟེར་ཡོད། ཏེ་ཨ་ནི་ལྷན་ཅིག་སྐྱེས་པའི་ལྷ་དེ་དང་ཕར་ཕྲད་དགོ་པས་པ། ད་ཨ་ནི་འབདཝ་ད་ལུ་ཨ་ནི་གི་སྐབས་དེ་ལུ་ཏེ་ད་བྱ་འུག་པའི་གི་སྒྲོ་ཡོད་པ་ཅིན་འུག་པའི་གི་སྒྲོ་གིས་སྦེ་ཏེ་ཕར་ཕྲད་དགོ་ཟེར་མས། མགོན་སྐྱབས་བྱེད་པའི་ལྷ་དང་ཕྲོལ་ཟེར། ད་ཨ་ནི་གུ་ལས་ཡུངས་དཀར་རྒྱལ་པོ་ཐུན་གྱིས་བྲབ་ཟེར་མི་འདི་ད་ཨ་ནི་ཡུངས་དཀར་འདི་ཏེ་ཡུངས་དཀར་རྡོ་རྗེ་རིགས་ཀྱི་རྒྱལ་པོ་སྟེ་ཟེར། ཏེ་ད་དེ་ཁྲོ་ཤལ་ཡང་ཡོད་པས་ཟེར་དེ་གུ་ལུ། ཏེ་དེ་ལས་བརྟེན་ཏེ་གིས་དེའི་རྫས་ལུ་ནུས་པ། ལྷག་པར་དུ་ང་བཅས་ར་ཡུངས་དཀར་སྒྲུབ་པ་ཟེར་ཏེ་དེ་ལུ་ཡང་དྲག་སྔགས་ཀྱི་སྒོ་ནས་ཡུངས་དཀར་འདི་ཚུ་ཏེ་བཀྲ་ཤིས་ཀྱི་རྫས་སྒྲུབ་བཞག་དོ་བཟུམ་སྦེ་ར་སྒྲུབ་དགོ་ཟེར། ད་ཨ་ནི་འབྲུ་ཡུངས་དཀར་འདི་ཨིན་ཅི་མིན་ཅི་དགོཔ་མས། ཡུངས་དཀར་རྒྱལ་པོ་ཐུན་འདི་གིས་བྲབ་སྟེ་གིས་སྦེ་དེ་ལས་ཏེ་རྡོ་རྗེ་ཕུར་པས་ཟེར། རྡོ་རྗེ་ཏེ་ང་བཅས་ཀྱི་ལག་ལུ་ཡོད་པའི་ཕུར་པ་འདི་བསྒྲིལ་ཞིནམ་ལས་ད་ཨ་ནི་དེ་གིས་དགྲ་བོ་གི་སྙིང་ག་ལུ་མར་བཏབ། ད་ཨ་ནི་མར་སྙིང་ག་བཏབ་པའི་ཤུལ་ལས་ཏེ་རལ་གྲི་ཏེ་གྱི་ཅུ་མས་སྨོ། རྣོ་ངར་འཛོམས་པའི་རལ་གྲི་འདི་གིས་ཏེ་གཏུབ་སྟེ་གིས་སྦེ་ཏེ་ཆ་མཉམ་ར་གཏུབ་ཞིནམ་ལས་དེ་ལས་ཐོ་བས་ཀླད་ནས་ཆེམ་ཆེམ་མཛོད་ཟེར། ད་ཨ་ནི་གཏུབ་ཚར་མི་འདི་ཏེ་ང་བཅས་ར་ཨ་ནི་ཐོཝ་དང་དེ་ཚུ་གིས་སྦེ་ཏེ་དེ་དངོས་སུ་ལག་ལེན་སྦེ་མ་བཏབ་རུང་བཏུབ། དམིགས་པའི་གི་ཚུལ་སྦེ་བཞག་ད་རུང་བཏུབ་ཟེར་ཏེ་གྲུབ་དབང་རིན་པོ་ཆེ་གིས་དེ་སྦེ་གསུངས་ཏེ་འདུག་ལགས། ཐོ་བས་ཀླད་ནས་ཆེམ་ཆེམ་མཛོད་ཟེར། ཆ་མཉམ་ར་ཨ་ནི་སྦེ་ད་ང་བཅས་རི་གོ་བཟུམ་ཅིག་འབད་བ་ཅིན་ཟ་ཆོག་ཆོག་སྦེ་བཟོ་དོ་བཟུམ་སྦེ། ད་ལས་གཏུན་ཤིང་བསྣུན་པས་རུས་པ་མྱང་ཟེར། གཏུན་ཤིང་ཟེར་མི་འདི་ད་ཨ་ནི་ཐོཝ་ཨ་ནི་ང་བཅས་ཀྱི་ཨ་ནི་ལྷེའུ་ནང་བརྡུང་མི་གི་དེ་ལས་ཨ་ནི་ཡར་ལས་མར་ལ་ལི་འདི་ལུ་གཏུན་ཤིང་ཟེར་སླབ་འོང་སྨོ། ཏེ་མར་ལྷེའུ་མར་པ་འདི་ལུ་འབད་བ་ཅིན་གཏུན་ཁུང་ཟེར། ད་ཨ་ནི་གཏུན་ཁུང་ནང་ལུ་ཏེ་བཙུགས་ཞིནམ་ལས་གཏུན་ཤིང་གིས་ཏེ་ཡར་ལས་མར་བརྡུང་མི་གི་དམིགས་པ་གིས་སྦེ་རུས་པ་དེ་དག་ཐམས་ཅད་མྱག་ཟེར། རུ་ཏོ་འདི་ཚུ་ཨ་ནི་སྦེ་ཕར་ཏེ་ཕྱི་བྲལ་བཏང་སྟེ་གིས་སྦེ་ཏེ་ཤ་ཁྲག་རུས་པ་ཐམས་ཅད་ནི་ཟེརཝ་ལས་ད་ཨ་ནི་ང་བཅས་ར་ཞིང་བཅུ་ཚང་བའི་དགྲ་བགེགས་འདི་བསྒྲལ་གྱི་ཤ་ཁྲག་རུས་པ་ད་ཨ་ནི་གསུམ་ཡོད། ད་ཨ་ནི་དེ་དག་ཐམས་ཅད་ཆ་མཉམ་ར་ཏེ་བགོ་བཤའ་རྐྱབ་སྟེ་གིས་སྦེ་ཏེ་ད་མཆོག་དམན་པ་རྣམ་པ་ལྔ་སྦེ་ཏེ་ཁག་ལྔ་སྦེ་བགོ་དགོ་ཟེར་མས། ད་ཨ་ནི་བགོ་ཞིནམ་ལས་ཏེ་ཨ་ནི་སྐབས་ལུ་དེ་ལས་ཏེ་ང་བཅས་ར་ལ་ལུ་ཅིག་གིས་ཚོགས་ཆང་འདི་ཚུ་བླུག་ནི་འདུག། ཏེ་ད་ཚོགས་ཆང་མ་བླུག་པའི་གི་འོག་ལས་ཏེ་བདུད་རྩི་རཀྟ་འདི་ངེས་པར་དུ་འདྲེན་དགོ་ཟེར་དེ་སྦེ་འདུག་ལགས། མཆོག་ནི་སྲི་ཞུའི་མགྲོན་རྣམས་ཀྱིས་ཟེརཝ་ལས་ད་ཨ་ནི་ཁག་ལྔ་སྦེ་ཏེ་རབ་བྱུང་པ་ཅིན་ཏེ་ཁོ་ཕར་ཨ་ནི་དཔེ་དེ་ལྔ་ནང་ལུ་བླུགས་ཞིནམ་ལས་བཟོ་དགོ་པའི་ལོ་རྒྱུས་མས། ཏེ་ད་རེས་ནངས་པ་ཕྱག་ལེན་ལུ་འདི་དེ་མེད་པ་ཏེ་སྨོ། ལྷ་བསང་འདི་རྩ་བཏང་མི་འོག་ལས་ཏེ་ཕར་བསྒྲལ་གྱི་ཏེ་ལག་ཆ་འདི་ཚུ་ཡང་ཏེ་ག་ཚུད་གུ་ཚུད་སྦེ་ཏེ་དམིགས་པ་འདི་ཏེ་ཕར་བཞག། དེ་ནང་གི་ཕྱག་ལེན་ཅིག་ར་ལེགས་ཤོམ་སྦེ་ཚང་མི་ཚུགས། ཏེ་ད་ཅི་ཞུ་དོ་བཟུམ་སྦེ་ཡུངས་དཀར་ལོ་ཟེར་བ་མེད། ཏེ་ཆུམ་དང་ཨ་ནི་འདི་ཚུ་གིས་ཏེ་དེ་སྦེ་འབད་བའི་ཚུལ་མ་ཉམས་ཅིག་སྦེ་འགྱོཝ་མས་པ། ཏེ་ཁོ་ར་རབ་ར་བྱུང་པ་ཅིན་ད་ཨ་ནི་ཏེ་ད་ཁག་ལྔ་སྦེ་ཏེ་ཕྱེ་བཞག་པའི་ཤུལ་ལས་ཏེ་མཆོག་དང་དམན་པ་རྣམ་ལྔ་ཕྱེ། ཏེ་དང་པ་ར་མཆོག་འདི་གིས་ཡར་དཀོན་མཆོག་སྲི་ཞུ་གི་མགྲོན་འདི་ཚུ་ལུ་ཏེ་ད་ཞལ་དུ་བསྟབ་བོ་ཟེར་ཡར་ཁྱེད་ལུ་ཕུལ་ནི་ཨིན་གསུངས་མས། ཁ་རམ་ཁ་ཡི་ཟེར་བ་ཅིན་བཞེས་ཤིག་ཟེར་བའི་ལོ་རྒྱུས་མས་ཨིན་མས་ལགས། དེ་ལས་དེའི་འོག་གི་གཉིས་པ་འདི་ལགས་བར་མ། དེ་ལས་ཏེ་ང་བཅས་ར་མགོན་པོ་ཡོན་ཏན་གྱི་མགྲོན། ཏེ་ཕོ་རྒྱུད་མོ་རྒྱུད། ཕོ་རྒྱུད་ཀྱི་གཙོ་བོ་ཡེ་ཤེས་མགོན་པོ་དང་མོ་རྒྱུད་ཀྱི་གཙོ་བོ་དཔལ་ལྡན་ལྷ་མོ། དེ་དག་ཐམས་ཅད་ཀྱི་ཞལ་དུ་ལུ་ཕུལ་ནི་ཏེ་བཞེས་ཤིག་ཟེར་ཁ་རམ་ཁ་ཡི་ཟེར། ད་དེ་གི་འོག་ལུ་ལས་བྱེད་ཕོ་ཉ་ད་གསུམ་པ་འདི་ལགས། ཏེ་གསུམ་པ་འདི་ལས་བྱེད་ཕོ་ཉ་ཟེར་བ་ཅིན་ཏེ་ལས་མགོན་བྱ་རོག་གདོང་ཅན་ལས་མར་འགོ་བཙུགས་པའི་ཡར་ང་ར་གོང་ལས་མར་བཤད་ཅི་པ་སྨོ། ཨ་ནི་ལས་བྱེད་ཕོ་ཉ་གི་ཚོགས་ལུ་ཏེ་ད་ཕུལ་ནི་ཏེ་ཞལ་དུ་བསྟབ་བོ་ཁ་རམ་ཁ་ཡི་ཟེར། ད་དེ་ལས་བཞི་པ་འདི་འབད་བ་ཅིན་ཏེ་ང་བཅས་ར་རིགས་དྲུག་སྙིང་རྗེ་གི་མགྲོན་ལུ་ཏེ་སེམས་ཅན་ཐམས་ཅད་ལུ་བསྔོ་ནི་མས་ལགས། གཞན་ནི་སྙིང་རྗེའི་མགྲོན་རྣམས་ལ། ཞལ་དུ་བསྟབ་བོ་ཁ་རམ་ཁ་ཡི། མགྲོན་རྣམས་ཀྱི་ཞལ་དུ་བསྟབ་བོ་ཁ་རམ་ཁ་ཡི། ད་དེ་ལས་དེ་གི་ལྷག་མ་འདི་མཇུག་མཇུག་གི་འདི་ཁག་ལྔ་སྦེ་བགོ་ཡི་གི་ལྷག་མ་འདི། ད་ཨ་ནཱ་ལུ་ང་བཅས་ར་ལྷག་མ་ཟེར་ཡི་གི་སྐབས་དུ་ལུ་ཡར་ཏེ་རོགས་དཀོན་མཆོག་སྲི་ཞུ་གི་མགྲོན་མགོན་པོ་ཡོན་ཏན་གྱི་མགྲོན་འདི་ཚུ་ལུ་ཕུལ་ཚར་ཚར་གྱི་ལྷག་མ་ཨིན་མས་པ། ཨ་ནི་གི་ལྷག་མ་མ་གཏོགས་ཅིག་པོ་གཞན་ག་ཏེ་གུ་ཏེ་གི་ཏེ་ལྷག་མ་ཡོད་རིགས་རྣམས་ལུ་ལྷག་མ་ཟེར་སླབ་མེན་མས་སྨོ། ད་ཨ་ནི་བཟུམ་སྦེ་དེ་ཚེ་ཚོགས་ཀྱི་དོགས་པ་བཀོད་མི་ནང་ལུ་ཏེ་ང་བཅས་ར་གོ་བ་འདི་ཨ་ནི་སྦེ་ལེན་དགོ་ལགས། ལྷག་མ་ཟེར་མི་འདི་ཡར་ཏེ་ད་བླ་མ་ཡི་དམ་མཁའ་འགྲོ་ཆོས་སྐྱོང་དང་བཅས་པ་མཆོད། དེ་གི་ལྷག་མ། དེ་ལས་མཆེད་ལྕམ་རྡོ་རྗེ་ལྕམ་དྲལ་ར་གསང་སྔགས་ཀྱི་ད་དམ་ཚིག་གི་དཀྱིལ་འཁོར་ནང་བཞུགས་པ་དེ་ཚུ་གི་ཚོགས་ལུ་ལོངས་སྤྱོད་ཚར་ཚར་གྱི་ལྷག་མ་འདི་མ་གཏོགས་ཅིག་པོ་གཞན་ཏེ་ཡོད་རིགས་རྣམས་ཀྱི་ལྷག་མ་འདི་མི་བཏུབ་ཟེར་ཞུ་ནི། ད་ཨ་ནི་འབདཝ་ད་ལྷག་མ་ལན་ཆགས་མགྲོན་རྣམས་ཀྱི། ཞལ་དུ་བསྟབ་བོ་ཁ་རམ་ཁ་ཡི་ཟེར་མི་འདི་གིས་ད་ཨ་ནི་བསྒྲལ་ཆས་ཀྱི་མཆོད་པ། ཏེ་ང་བཅས་ར་གསང་སྔགས་བླ་མེད་ཀྱི་ལུགས་ལྟར་དུ་སྦེ་དེ་ཡང་གཙོ་བོ་ཏེ་ད་ཆོས་སྐྱོང་ཏེ་དྲག་པོ་ཕོ་རྒྱུད་མོ་རྒྱུད་འདི་ཚུ་ལུ་དམིགས་ཏེ་གིས་སྦེ་ཏེ་ཀུན་མཁྱེན་རིན་པོ་ཆེ་གིས་ཏེ་དེ་སྦེ་མཛད་བཞག་ནུག་ཟེར་ཞུ་ནི། ད་ཨ་ནཱ་ལས་སྦེ་འབད་ཞིནམ་ལས་ད་ང་བཅས་ར་ཏེ་ད་ལྷ་བསང་གི་ད་ཨ་ནི་མས་ལགས། བྱ་ངན་ཟེར་མི་འདི། ཏེ་བྱ་ངན་ཟེར་མི་འདི་ཁོང་རང་རང་སོ་སོ་ལུ་ག་ཐུགས་མཉེས་པའི་གི་ད་ཨ་ནི་ཅ་ལ་འདི་ཚུ་ཕུལ་མི་འདི་ལུ་བྱ་ངན་ཟེར། ད་ང་བཅས་འབད་བ་ཅིན་ཕྱག་མཇལ་ཕུལ་དོ་བཟུམ་ལམ་ཞུགས་རྐྱབ་དོ་བཟུམ་འདི་ལུ་བྱ་ངན་ཟེར་སླབ་ཨིན། ད་ཨ་ནི་ཏེ་ད་ང་ར་ཡར་གོང་དུ་ཡང་ཏེ་མ་པ་དེ་གི་དོན་དག་འདི་ཚུ་ཏེ་ཧ་ལམ་སྟོན་ས་ཨིན་ལགས། སྒྱུ་འཕྲུལ་སྣ་ཚོགས་གཟུགས་བརྙན་ལ། སྐུ་ཡི་རྡོ་རྗེ་ཞེས་སུ་བཏགས། གཞོམ་མེད་སྐྱེ་གནས་ཐམས་ཅད་པ། གསུང་གི་རྡོ་རྗེ་ཉིད་དུ་བྱ། ལྷན་སྐྱེས་རྣམ་པ་མ་ལུས་པ། ཐུགས་ཀྱི་རྡོ་རྗེ་ཚེ་ཡི་ཕྱིར་ཟེར་ཞུ་ཡར་བསྟོད་པའི་གི་སྐབས་སུ་ལུ་ཏེ་ཞུ་དོ་བཟུམ་སྦེ་ར་ད་ལྟོ་ནཱ་གི་དེ་ད་ཨ་ནི་དང་ཅོག་ར་འཐད་ཟེར་ཞུ་ནི། སྣང་ཚད་སྐུ་ལ་གྲགས་ཚད་གསུང་། དྲན་ཚད་ཐུགས་སུ་རང་རིག་པའི། ཁྱབ་བརྡལ་མོས་གུས་ཆེན་པོ་འདི། རྩ་བརྒྱུད་བླ་མ་ཐམས་ཅད་མཉེས་ཟེར་ཨིན་མས། ད་ཨ་ནི་སྦེ་འབདཝ་ད་ལུ་ད་ཨ་ནི་གི་ཏེ་ང་བཅས་ར་ཏེ་གཙོ་བོ་ཏེ་རྩ་བརྒྱུད་བླ་མ་ཐམས་ཅད་ཏེ་དངོས་གྲུབ་ཀྱི་རྩ་བ་བླ་མ་ཏེ་ད་ཁྱབ་བརྡལ་མོས་གུས་ཆེན་པོ་འདི་གིས་རྩ་བརྒྱུད་བླ་མ་ཐམས་ཅད་ཐུགས་མཉེས་པའི་གི་གཉེན་ཨིན་ཟེར། ཏེ་ཐུགས་མཉེས་པའི་གི་ད་མཆོད་པ་ཟེར་སླབ་རུང་ད་ད་ལྟོ་དེ་ནང་ལུ་བྱ་ངན་གྱི་སྐབས་སུ་འབད་ནི་འདི་གིས་ཏེ་ད་མཆོད་པ་ཟེར་མི་གི་ཚིག་འདི་སྦྱར་ནི་མེད་མི་འདི་ཨ་ནི་མས། ད་ཨ་ནི་སྦེ་འབདཝ་ད་ལུ་ ད་དེ་ཆ་མཉམ་ར་ང་བཅས་ར་རྣལ་འབྱོར་པ་ཏེ་ལྷག་པར་དུ་ཏེ་ང་བཅས་ར་བཀའ་བརྒྱུད་རིན་པོ་ཆེ་འདི་ནང་ལུ་ཏེ་ད་ག་ཅི་ལོ་ཉམས་ལེན་གྱི་མཐར་ཐུག་ལུ་ཏེ་མོས་གུས། དེ་ལས་འབྲས་བུ་གི་མཐར་ཐུག་བླ་མ། སྐྱབས་གནས་ཀྱི་མཐར་ཐུག་བླ་མ། ཏེ་ད་ལམ་ཟབ་པ་ཐམས་ཅད་ཀྱི་ནང་ནས་ཀུན་ལ་གཅེས་པ་ལམ་ཟབ་བླ་མེད་ཀྱི་སྒྲུབ་པ་ཟེར། ཏེ་བླ་མ་ལས་ལོགས་སུ་གྱུར་པའི་གི་ཏེ་སྒྲུབ་པ་ཡང་གཞན་མེད། གསོལ་འདེབས་ལས་ལོགས་སུ་གྱུར་པའི་གི་སྔགས་ཡང་གཞན་སྦྱང་མི་དགོ་ཟེར། ད་ཨ་ནི་སྦེ་འབད་དེ་འབདཝ་ད་ལུ་ཏེ་ད་བཀའ་བརྒྱུད་རིན་པོ་ཆེ་འདི་ཚུ་གི་ཏེ་གོང་མ་ཕྱག་བཞེས་ལུ་ཏེ་ད་ང་བཅས་ར་སྒོམ་སེམས་ཀྱིས་གྲོལ་བ་ཐེ་ཚོམ་ཟ། མོས་གུས་ཀྱིས་གྲོལ་བ་ཐེ་ཚོམ་མེད་ཟེར། བླ་མ་ལུ་མོས་གུས་དཔག་ཏུ་མེད་པ་ཚད་མེད་པ་ཅིག་ཡོད་པ་ཅིན་ང་བཅས་ར་སྒོམ་རྐྱབ་སྟེ་གི་སྦེ་བརྩོན་འགྲུས་བསྐྱེད་དེ་གི་སྦེ་ཏེ་འཁོར་བ་ལས་གྲོལ་མི་གྲོལ་འདི་ཐེ་ཚོམ་ཨིན་ཟེར། ད་བླ་མ་ལུ་མོས་གུས་ཅིག་ཤོས་ཏེ་ད་དཀར་པོ་མོས་གུས་དཀར་པོ་ཅིག་ཐོབ་སྟེ་ཏེ་ཡོད་དེ་ཅིག་འབད་བ་ཅིན་ཏེ་དེ་གིས་ཏེ་འཁོར་བ་ལས་གྲོལ་བ་ཐེ་ཚོམ་མེད་ཟེར་དེ་སྦེ་གསུངས་ཏེ་གི་འདུག། ད་ཨ་ནི་སྦེ་འབད་ནི་འདི་གིས་ད་ང་བཅས་ནཱ་ལས་མར་ཏེ་ད་སྣང་སྲིད་སྤྱི་བོ་དེ་དག་ཐམས་ཅད་ཆ་མཉམ་ར་ཏེ་རྩ་བའི་བླ་མའི་གི་སྐུ་ཡི་གི་རོལ་པ་སྐུ་རྡོ་རྗེ་གི་རང་བཞིན། ཏེ་ད་ཡང་སྔར་གོང་དུ་སྒྱུ་འཕྲུལ་སྣ་ཚོགས་གཟུགས་བརྙན་ལ། སྐུ་ཡི་རྡོ་རྗེ་ཞེས་སུ་བཏགས་ཟེར་ཏེ་གསུངས་མི་འདི་དང་དོན་དག་ཅོག་ར་འཐད་ལགས། ཏེ་ད་སྒྲ་གྲགས་པ་ཐམས་ཅད་ཆ་མཉམ་ར་ཏེ་ད་ང་བཅས་ར་རྩ་བའི་བླ་མའི་གི་ཏེ་ད་གསུང་གི་རང་བཞིན། ད་ཨ་ནི་འབདཝ་ད་ལུ་ཏེ་སྣང་སྲིད་ཐམས་ཅད་ཆ་མཉམ་ར་བླ་མའི་གི་ཏེ་ད་སྐུ་རྡོ་རྗེ་སྤྲུལ་སྐུ་གི་རོལ་པ། སྒྲ་གྲགས་ཚད་ཐམས་ཅད་སྤྱི་བོ་ཏེ་ད་གསུང་སྒྲ་སྙན་ལོངས་སྤྱོད་རྫོགས་པའི་གི་ཏེ་སྒྲ་ཡི་གི་རང་བཞིན། ཏེ་དེ་ལས་དྲན་རྟོག་ཐམས་ཅད་ཏེ་བདེ་བ་ཆེན་པོ་ཡེ་ཤེས་བླ་ན་མེད་པ། ཏེ་ད་ག་ཅི་ལོ་བླ་མའི་གི་ཐུགས་རྡོ་རྗེ་ཆོས་སྐུ་གི་ངོ་བོ་ལུ་སྦེ་ཏེ་སྐུ་གསུམ་ཡང་དེ་ནང་ལུ་ཏེ་ཚང་སྟེ་གི་འགྱོཝ་ཨིན་པས། ད་ཨ་ནི་གི་ངོ་བོ་ལུ་མོས་ཤིང་ཏེ་དང་པོ་ང་བཅས་ར་མོས་སྒོམ་འདི་སྔོན་དུ་བཏང་དགོ། ད་ལྟོ་ང་བཅས་ལམ་དེ་གི་གནས་ཚུལ་གུ་མ་ལྷོད་པར་འབད་ནི་འདི་གིས་ད་མཐོང་ཚད་སྤྱི་བོ་བླ་མའི་གི་སྐུ་དང་ཏེ་གྲགས་ཚད་སྤྱི་བོ་བླ་མའི་གི་ཏེ་གསུང་དྲན་ཚད་སྤྱི་བོ་བླ་མའི་གི་ཐུགས་ཟེར་མི་འདི་ད་ལྟོ་ང་བཅས་ར་ལས་དང་པོ་པ་གིས་དེ་ཕར་ཏེ་མོས་པ་དབང་བཙན་པའི་གི་དབང་དུ་བཏང་སྟེ་གི་དེ་སྦེ་ཨིན། ཏེ་ད་ངོ་བོ་ལུ་ཏེ་དེ་སྦེ་ཨིན་པ་ཏེ་ཨིན་པ་ལུ་ཨིན་པ་ལྟར་དུ་ཏེ་ད་ལྟོ་ང་བཅས་ལུ་གནས་ཚུལ་ངོ་མ་དེ་རྟོགས་མ་ཚུགས་ཏེ་འབད་ས་ཅིག་རུང་དེ་གི་མོས་སྒོམ་བྱ་དགོ་ཟེར། མོས་ཏེ་གི་སྦེ་ཝའི་སྣང་སྲིད་སྤྱི་བོ་ང་ར་ལས་མ་དག་པ་ཏེ་ང་གིས་ས་རྡོ་རི་བྲག་སྦེ་མཐོང་སྡོདཔ་མ་གཏོགས་ཅིག་གུ་དེ་དག་ཐམས་ཅད་ཏེ་དཔལ་ལྡན་བླ་མའི་སྐུ་རྡོ་རྗེ་སྤྲུལ་པའི་སྐུ་ཡི་གི་རོལ་པ་ཨིན་མནོ་མི་ཅིག། རྣམ་ཅོ་གུ་ལུ་གོ་ཡི་གི་སྒྲ་སྙན་དང་མི་སྙན་ལ་སོགས་པ་དེ་དག་ཐམས་ཅད་ག་ར་ཨིན་ཏེ་འབད་ས་ཅིག་རུང་ང་ར་ལས་མ་དག་པ་ལས་བརྟེན་ཏེ་གི་སྦེ་ཏེ་ང་གིས་ཐ་མལ་གྱི་སྒྲ་སྦེ་ཏེ་འཕྲལ་འཕྲལ་སྐབས་སུ་སྙན་པ་གོ་བའི་སྐབས་སུ་ལུ་སེམས་དགའ། མི་སྙན་པ་གོ་བའི་སྐབས་སུ་ལུ་སེམས་ཞེ་སྡང་ལང་ཁོང་ཁྲོ་ལང་ཨ་ནི་སྦེ་སྡོདཔ་འོང་། དོན་དུ་རུང་དེ་དག་ཐམས་ཅད་ངེ་གི་རྩ་བའི་བླ་མའི་གི་ཏེ་ད་ག་ཅི་ལོ་གསུང་གཞོམ་དུ་མེད་པའི་གི་སྒྲ་སྙན་ལོངས་སྤྱོད་རྫོགས་པའི་གི་སྐུ་ཡི་རང་བཞིན་གྲགས་པ་ཐམས་ཅད་ཏེ་དཔལ་ལྡན་བླ་མའི་གསུང་གི་རང་སྒྲ་ཨིན་མནོ་མི་ཅིག། ད་ང་བཅས་མོས་པའི་ད་ལྟོ་ལས་དང་པོ་གི་སྐབས་སུ་ལུ་ཏེ་མོས་པ་ཏེ་སྔོན་དུ་བཏང་མོས་པ་རྩལ་དུ་བཏོན་ཏེ་གི་དེ་སྦེ་སྒོམ་དགོ། དེ་སྒོམ་ལ་ཏེ་ནམ་ཅིག་གི་ཚེ་དེ་གི་གནས་ལུགས་དེ་མངོན་དུ་གྱུར་ཏེ་གི་སྦེ་ཏེ་རིམ་པ་བཞིན་དུ་སྦེ་སྒོམ་དགོ་མི་དེ་ང་བཅས་ཀྱི་ཏེ་དམ་པའི་ཆོས་ཀྱི་ལམ་གྱི་འགྲོ་སྟངས་ཡང་དེ་སྦེ་ཨིན་པས་ལགས། ད་ཨ་ནི་འབདཝ་ད་ལུ་ཏེ་ད་གང་ལ་མོས་པ་དེ་ཡོད་པ། དེ་ནི་དེ་ལ་དོན་གྱིས་ཞུགས་ཟེར་གསུངས་དོ་བཟུམ་སྦེ་ཏེ་ནམ་ཅིག་གི་ཚེ་ཏེ་དེ་གི་གནས་ལུགས་དེ་མངོན་དུ་གྱུར་ཏེ་འོང་ནི་ཨིན་མས། དེ་དང་ཅོག་ར་འཐདཔ་སྦེ་ང་བཅས་ར་ད་ལྟོ་དྲན་རྟོག་ཐམས་ཅད་ཏེ་ད་བླ་མའི་ཐུགས་ཡེ་ཤེས་ཆེན་པོའི་གི་རོལ་པ་ཟེར་ང་བཅས་ཀྱི་སེམས་ལུ་ཏེ་མི་དྲན་དགུ་དྲན་རྣམ་པ་སྣ་ཚོགས་སྨོ་ཤིག། ཏེ་ད་མི་དྲན་དགུ་དྲན་ད་ལྟོ་ར་དགའ་ད་ལྟོ་ར་སྐྱོ་ད་ལྟོ་ར་ཏེ་ད་དེམ་འབད་མི་འདི་ཚུ་ཏེ་ད་མི་དྲན་དགུ་དྲན་སེམས་ཀྱི་འགྱུ་བ་འདི་ལས་བརྟེན་ཏེ་ང་བཅས་ར་མི་ཆ་མཉམ་ར་དེ་གི་འཁོར་བ་ལུ་འཁྲུལ་ཏེ་གི་སྡོདཔ་ཨིན་མས། ད་ཨ་ནི་འབདཝ་ད་ང་བཅས་ར་མཁས་དབང་ཨ་མདོ་དགེ་འདུན་ཆོས་འཕེལ་གྱིས་གསུངས་དོ་བཟུམ་སྦེ་རེས་འགའ་ཏེ་ད་རྒན་མོ་མཐོང་ཡང་ཆགས་པ་སྐྱེ། སྐབས་འགར་ལྷ་མོ་མཐོང་ཡང་ཞེན་པ་ལོག། འདི་ཡིན་འཕྲོ་ལ་དེ་མིན་གཞན་ཅི་འོང་། སེམས་ཀྱིས་བསླུས་པ་གྲངས་ཀྱིས་ག་ལ་ཆོད་ཟེར། ང་བཅས་ཀྱི་སེམས་འདི་ཏེ་བདག་འཛིན་འབད་མ་ཚུགསཔ་ལས་བརྟེན་ཏེ་ད་ཨ་ནི་གིས་ཏེ་ང་བཅས་འཁོར་བ་ལུ་འཁོར། དེ་ལས་བརྟེན་ཏེ་གི་ལས་ངན་བསགས་ཏེ་འགྱོཝ་མས། ད་ཨ་ནི་ཏེ་ད་དེ་གི་ཏེ་གནད་དུ་བསྣུན་དགོཔ་འདྲཝ་ཅིག་འབད་བ་ཅིན་ད་ལྟོ་གསང་སྔགས་བླ་མེད་མོས་གུས་ཀྱི་སྒོ་ལས་འབདཝ་ད་ལུ་ཏེ་ད་དྲན་རྟོག་ཐམས་ཅད་ཏེ་བླ་མའི་ཐུགས་ཡེ་ཤེས་ཆེན་པོའི་གི་རོལ་པ་ཆོས་སྐུ་གི་ངོ་བོ་ཨིན་མནོ་སྟེ་གི་སྦེ་ད་ཨ་ནི་ལུ་ཏེ་ད་མོས་པ་གཙོ་བོ་བཏང་མོས་པ་ལམ་བྱེད་ཀྱི་དབང་དུ་བཏང་སྟེ་གི་སྦེ་འབད་བ་ཅིན་ནམ་ཅིག་གི་ཚེ་དེ་ལྟ་བུའི་གི་འབྲས་བུ་དེ་ཏེ་རང་གི་རྒྱུད་ལུ་ཡིན་ལུགས་ཇི་ལྟར་ཏེ་མ་ཡིན་པ་ཅིག་ང་བཅས་ཀྱིས་ཡིན་པ་སྒོམ་མེན་མས། ཏེ་ཡིན་པ་ལུ་ཏེ་ཡིན་པ་ཤེས་པའི་གི་སྒོ་ནས་ཏེ་སྒོམ་མི་ཏེ་ཡིན་ལུགས་མངོན་དུ་གྱུར་ཏེ་གི་འོང་མི་ཚེ་ནང་ལུ་ཏེ་ད་རྩ་བརྒྱུད་བླ་མ་ཐམས་ཅད་ལུ་ཏེ་ང་བཅས་ཀྱིས་གནམ་མེད་ས་མེད་ཀྱི་སོ་སོ་ཅིག་ག་ནི་ཕུལ་དོ་མེད་ཟེར་འབད་དེ་འབད་ས་ཅིག་རུང་ཁོང་གི་ཐུགས་མཉེས་པའི་གཉེན་ངོ་མ་དེ་ཨ་ནི་ཨིན་ཟེར། ཏེ་སྤྱིར་བཏང་གི་ང་བཅས་ར་བཀའ་བརྒྱུད་རིན་པོ་ཆེ་གི་རྣམ་ཐར་འདི་ཚུ་ནང་ལུ་ཡང་ཏེ་བླ་མའི་གི་ཞབས་ཏོག་རྣམ་པ་གསུམ་ཟེརཝ་ད་ལུ་ཏེ་རབ་སྒྲུབ་པའི་གི་ཞབས་ཏོག། འབྲིང་ལུས་ངག་གི་ཞབས་ཏོག། ཐ་མ་ཟང་ཟིང་གི་ཞབས་ཏོག་ཟེར། ད་ལྟོ་ང་བཅས་ཀྱིས་ཏེ་ག་ཅི་གུ་ཅི་ཉོ་ཕུལ། ཏེ་ན་བཟའ་ཉོ་ཕུལ་ལོ། ག་རི་ཉོ་ཕུལ་ལོ་ཟེར་མི་ཚུ་འདི་ཏེ་ད་ཐ་མ་ཨིན་མས་ལགས། ཏེ་རབ་འདི་ཏེ་ད་རྗེ་བཙུན་མི་ལ་རས་པ་བཟུམ་སྦེ་ཚེ་གཅིག་ལུས་གཅིག་ཚེ་དང་སྒྲུབ་པ་མཉམ་སྟེ་གི་སྦེ་ཏེ་དབེན་པའི་རི་ཁྲོད་ལུ་བཞུགས་པ་ཅིན་ད་ཨ་ནི་རབ་སྒྲུབ་པའི་གི་མཆོད་པ་ཟེར་ཨིན་མས། ཏེ་ད་ནོར་ཟང་ཟིང་གི་འབུལ་བ་མ་ལགས་མ་མཆིས་ཀྱང་། ལུས་ངག་ཞབས་ཏོག་བདུད་དུ་ལགས་ཟེར། དེ་བཟུམ་སྦེ་ང་བཅས་ར་ཏེ་ད་ ང་ཚེ་དང་སྒྲུབ་པ་མཉམ་པ་འདི། ཕ་བླ་མ་མཉེས་པའི་མཆོད་པ་ཡིན་ཟེར་ཨིན་མས། ད་ཨ་ནི་གསུངས་དོ་བཟུམ་སྦེ་ཏེ་ད་མཆོད་པ་ཐམས་ཅད་ཀྱི་ནང་ནས་མཆོག་ཏུ་གྱུར་པ་འདི་ཏེ་ང་བཅས་ར་ཏེ་ད་རབ་སྒྲུབ་པའི་མཆོད་པ་ཨིན་ཟེར་མི་འདི་སྒྲུབ་པ་འདི་ཏེ་གཙོ་བོ་སྟོནམ་ད་ལུ་ཏེ་སྣང་བ་གྲགས་པ་དྲན་པ་དེ་དག་ཐམས་ཅད་ཆ་མཉམ་ར་བླ་མའི་སྐུ་གསུང་ཐུགས་ཀྱི་རོལ་པ་ལུ་ཡིན་པ་ལུ་ཡིན་པ་དང་པ་མོས་པ་དབང་བཏང་སྟེ་གི་མོས་པ་མངོན་དུ་བཏང་སྟེ་གི་སྒོམ། དེ་ལུ་ཡང་ནས་ཡང་དུ་གོམས་པ་ལུ་ཐོན་ཏེ་གི་སྦེ་མྱོང་བ་ཐོན། མྱོང་བ་ལུ་བརྟེན་ཏེ་གི་རྟོགས་པ་ནམ་ཅིག་གི་ཚེ་ན་རྟོགས་པ་མངོན་དུ་གྱུར་པའི་ཚེ་ན་ལུ་ཏེ་ད་སྣང་ཚད་བླ་མའི་གི་སྐུ། གྲགས་ཚད་བླ་མའི་གསུང་གི་རོལ་པ། དྲན་ཚད་བླ་མའི་ཐུགས་ཡེ་ཤེས་ཀྱི་རོལ་པ་ཡིན་པ་དེ་ཏེ་རང་བཞིན་ངམ་ངམ་ཤུགས་ཀྱིས་ཏེ་བྱུང་ནི་ཨིནམ་ལས་བརྟེན་ཏེ་ད་ལྟོ་ལས་ཏེ་ང་བཅས་ར་ལས་དང་པོ་པའི་སྐབས་ལས་ཏེ་མོས་པ་ལམ་བྱེད་ཏེ་མོས་པ་གཙོ་བོ་མངོན་དུ་བཏང་སྟེ་གི་ཏེ་སྒོམ་དགོ་མི་འདི་ཏེ་རྒྱུ་མཚན་དེ་ལས་བརྟེན་ཏེ་གི་ཨིན་མས་ཟེར་ཞུ་ནི།